ཡ་ལགས་སོ། སྐུ་གཟུགས་བཟང་པོ་ཟེར་ཞུ་དོ། ཏེ་ང་བཅས་ར་ཀུན་མཁྱེན་པདྨ་དཀར་པོ་གིས་གསུངས་བཞག་དོ་བཟུམ་སྦེ་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འདི། ཕུན་སུམ་ཚོགས་པ་རང་གིས་བྱེད་པའི་མཆོག་ཟེར་གསུངས་བཞག་ནུག། ཏེ་དེ་བཟུམ་སྦེ་ཏེ་ང་བཅས་ར་ལཱ་བཟང་པོ་ལེགས་ཤོམ་ག་ཅི་ཐད་ལས་འབད་དེ་ར་འབད་རུང་ཏེ་གཟའ་སྐར་འདི་བལྟ་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ཟེར་གསུངས་བཞག་ནུག་ཟེར་ཞུ་དོ་ལགས། ཏེ་ད་རིས་ང་གིས་ང་བཅས་ར་ནཱ་འབྲུག་མི་འདི་ཚུ་ག་ར་ལུ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ནད་གཞི་ཌའི་བི་ཊིས་གཅིན་སྙི་གི་ནད་གཞི་གི་སྐོར་ལས་ཞུ་ནི་ཨིན་ཟེར་ཞུ་དོ་ལགས། ད་ད་རིས་ངེ་གི་ལས་རིམ་འདི་ད་དང་པ་ར་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་དང་པ་ར་ང་ར་འདི་ག་ཨིན་ན། ད་ང་གིས་འདི་བཟུམ་སྦེ་གི་ནད་གཞི་འདི་ཞིབ་འཚོལ་འབད་དེ་ཏེ་སླབ་དགོ་པའི་གི་ཁུངས་དང་དགོས་པ་ད་འདི་ཚུ་ཞུ་ནི་སྦེ་ཨིན་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ད་ང་ར་གི་ཌོག་ཊར་ཇེ་སན་ཧྥང་ཟེར་ང་བཅས་ར་ཌོག་ཊར་ཇེ་སན་ཧྥང་ཟེར་ཀེ་ན་ཌི་ཡན་གྱི་ཌོག་ཊར་ཇེ་སན་ཧྥང་གིས་ཏེ་ཁོ་འདི་ག་ཨིན་ན་ཁོ་གི་མཛད་བྱ་འདི་ཚུ་ག་ཅི་ར་འདུག་ག། ཏེ་ཁོ་ར་ཌའི་བི་ཊིས་ཀྱི་ཌོག་ཊར་ཨིནམ་ལས་བརྟེན་ཏེ་ཁོ་གི་སྐོར་ལས་ར་ཏེ་མདོར་བསྡུས་ཅིག་ཞུ་ནི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ད་རིས་ང་གིས་ད་ང་བཅས་ར་ཌའི་བི་ཊིས་ཤུ་གར་གྱི་སྐོར་ལས་ཁག་དྲུག་སྦེ་ཞུ་ནི་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ར་ཌའི་བི་ཊིས་ཐོབ་མི་འདི་ཚུ་ཏེ་ང་བཅས་ར་ཤུ་གར་གྱི་ནད་གཞི་ཐོབ་མི་འདི་ཚུ་ཏེ་མི་ངོམ་མ་འདྲཝ་མ་འདྲཝ་ཁག་ལེ་ཤ་ཡོད་མི་ནང་ལས་ཏེ་ཁོང་ར་འདི་ཚུ་མནོ་བསམ་བཏང་ཐངས་འདི་ག་དེ་སྦེ་ཡོདཔ་ཨིན་ན་ཏེ་འདི་སྐོར་ལས་ཞུ་ནི་ཟེར་ཞུ་ནི་དང་པ་ར། ཏེ་གཉིས་པ་འདི་ང་བཅས་ར་གཅིན་སྙི་གི་ནད་གཞི་འདི་ཐོབ་ཚར་ཞིནམ་ལས་ད་མི་ངོམ་འདི་ག་བཟུམ་ལུ་འགྱུརཝ་ཨིན་ན་ཏེ་འདིའི་སྐོར་ལས་ཞུ་ནི་ཟེར་ཞུ་ནི། དེ་ལས་གསུམ་པ་འདི་ང་བཅས་ར་ཨ་ནི་ནད་གཞི་གཅིན་སྙི་གི་ནད་གཞི་འདི་འཛམ་གླིང་ནང་ལུ་ག་དེ་སྦེ་ཁྱབ་སྟེ་ཡར་སོཔ་ཨིན་ན་འདི་གི་སྐོར་ལས་ཞུ་ནི། དེ་ལས་བཞི་པ་འདི་ད་ང་བཅས་ར་མི་མང་ཤོས་ར་ཏེ་ཌའི་བི་ཊིས་ཐོབ་མི་འདི་ད་ལྟོ་ཞིབ་འཚོལ་འབདཝ་ད་ལུ་ཏེ་ཨ་ནི་མེན་པར་ང་བཅས་ར་གིས་བཟའ་མ་ཤེས་པའི་གི་ད་བཟའ་དགོཔ་འདི་ག་ཅི་ཨིན་ན་ཏེ་བཟའ་མ་དགོཔ་འདི་ག་ཅི་ཨིན་ན་ད་ཨ་ནི་མ་ཤེས་པ་ཨིན་མས་པ། ད་ཨ་ནི་བཟུམ་འབདཝ་ལས་ལོ་80 90 100 གི་སྔོན་མ་གི་ང་བཅས་ར་མི་འདི་ཚུ་གི་བཟའ་ཐངས་འདི་ག་དེ་སྦེ་ཡོདཔ་ཨིན་ན། ད་འདི་ད་རེས་ནངས་པ་གི་མི་འདི་ཚུ་གི་བཟའ་ཐངས་འདི་ག་དེ་སྦེ་ཨིན་ན། ད་ཨ་ནི་གཉིས་ཀྱི་བར་ན་ཁྱད་པར་ག་དེ་སྦེ་འདུག་ག་འདིའི་སྐོར་ལས་ཞུ་ནི་ཟེར་ཞུ་ནི། དེ་ལས་ལྔ་པ་ནང་འདི་ང་བཅས་ར་ནད་གཞི་ཌའི་བི་ཊིས་ཐོབ་མི་འདི་ཚུ་འདི་ག་བཟུམ་ཅིག་ལུ་ཆ་བཞགཔ་སྨོ་ཟེར་བ་ཅིན་ཏེ་ང་བཅས་ར་མི་འདི་གཟུགས་འདི་གཅིན་སྙི་གི་བོ་ར་བཟུམ་སྦེ་ཆ་བཞག་སྟེ་ཏེ་ང་བཅས་ར་ཌའི་བི་ཊིས་ཀྱི་མི་ཟེར་མི་འདི་གཅིན་སྙི་གཟུགས་ཁར་གཅིན་སྙི་གང་གངམ་ཏེ་གཅིན་སྙི་ལྟེམ་ལྟེམ་སྦེ་གཟུགས་ཁར་ཡོད་པའི་སྐོར་ཨ་ནི་ཡོད་པའི་སྐོར་ལས་ད་ཨ་ནི་ང་བཅས་ར་གཟུགས་འདི་གཅིན་སྙི་གིས་གང་ཚ་ཚཝ་གི་སྐོར་ལས་ག་དེ་སྦེ་གང་གངམ་ཨིན་ན་འདིའི་སྐོར་ལས་ཞུ་ནི་ཟེར་ཞུ་ནི། དེ་ལས་ནམ་བར་དྲུག་པ་འདི་ང་བཅས་ར་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད། ཏེ་ཨ་ནཱ་ལུ་ག་ཅི་གསུངས་ཏེ་ཡོད་སྨོ་ཟེར་བ་ཅིན་ཏེ་ང་བཅས་ར་བཞེས་སྒོ་འདི་ཚུ་ག་དེ་སྦེ་བཟའ་ནི་ཨིན་ན། བཟའ་བཏུབ་ག་ཅི་ཨིན་ན། བཟའ་མ་བཏུབ་ག་ཅི་ཨིན་ན། ཏེ་ང་བཅས་ར་རྫས་འགྱུར་ནང་ལས་དེ་ལས་ཁག་བཞི་སྦེ་འདུག་པ། དབྱེ་བ་བཞི་སྦེ། ཀར་བོ་ཧའི་ཌེ་རེཊསི། པྲོ་ཊིན། ཕེཊསི། དེ་ལས་ཕའི་བར་ཟེར་ཏེ་ཨ་ནི་སྦེ་ཁག་བཞི་སྦེ་འདུག་པ། ད་ཨ་ནི་ཁག་བཞི་ནང་ལས་ང་བཅས་ར་འདི་ཚུ་ཌའི་བི་ཊིས་ཡོད་མི་འདི་ཚུ་བཞེས་སྒོ་ག་འདི་བཟའ་ནི་ཨིན་ན་ག་འདི་མ་བཏུབ་ཨིན་ན་ཏེ་ཨ་ནི་སྐོར་ལས་ཞུ་ནི་ཨིན་ཟེར་ཞུ་དོ། ཏེ་མཇུག་འདི་ཏེ་ང་བཅས་ར་གི་ད་ནད་གཞི་འདི་ཐོབ་ཚར་ཞིནམ་ལས་ད་སྨན་བཅོས་བཅོ་ཁ་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་འདིའི་སྐོར་ལས་ཞུ་ནི་ཨིན་ཟེར་ཞུ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ག་ར་གིས་ཏེ་ང་གིས་ཞུ་མི་འདི་ཚུ་ལེགས་ཤོམ་སྦེ་གསན་གནང་ཟེར་ཞུ་ནི་སྦེ་ཨིན་ཟེར་ཞུ་དོ་ལགས། ད་དང་པ་ར་ང་ར་གི་སྐོར་ལས་ཏེ་ང་ར་ངོ་སྤྲོད་ཅིག་འབད་དགོ་པས་པ་ལགས། ཏེ་ཨ་ནེ་སྦེ་ར་ ཞུ་བཞགཔ་ད་མི་བཏུབ་པས། ག་ཅི་སྨོ་ཟེརཝ་ད་ལ་ལུ་གིས་ཏེ་དགོད་བྲོ་སྦེ་སླབ་དོ་བཟུམ་ཚོར། ལ་ལུ་གིས་ཏེ་ཨ་ནེ་སྦེ་ར་ཊའིམ་པཱསི་གི་ཐོག་ལས་སྦེ་ཏེ་ཞུ་དོ་བཟུམ་སྦེ་ཚོར་འོང་ཟེར་མནོ་སྟེ་ཏེ་དང་པ་ར་ང་ར་གི་སྐོར་ལས་ངོ་སྤྲོད་ཅིག་ཞུ་ནི་ཟེར་ཞུ་དོ་ལགས། ངེ་གི་མིང་འདི་ཀརྨ་ཤེས་རབ་ཟེར་སླབ་ཨིན་ལགས། ཏེ་ད་ལྟོ་འབད་བ་ཅིན་ང་བཅས་ར་ནཱ་རྩི་མ་ཤམ་ཆུ་ཁ་ལུ་སྦེ་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་འཛིན་སྐྱོང་པ་སྦེ་ཕྱག་ཞུ་དོ་ཟེར་ཞུ་དོ་ལགས། ད་ང་གིས་ཌའི་བི་ཊིསི་གི་སྐོར་ལས་ཞུ་དགོ་མི་གི་ཁུངས་དང་རྒྱབ་འདི་ཞུ་དགོཔ་ཅིག་འབད་བ་ཅིན་ཏེ་ང་འདི་ནད་གཞི་ཌའི་བི་ཊིསི་ཐོབ་སྟེ་ལོ་ངོ་བརྒྱད་ཡར་སོ་ཡི་ཟེར་ཞུ་ནི་ཨིན། ཏེ་ང་བཅས་ར་ཌའི་བི་ཊིསི་འདི་ཐོབ་ཚར་ཞིནམ་ལས་ད་མང་ཤོས་ཀྱིས་ར་གསུངམ་ཨིན་མས། ད་ཨ་ནི་འདི་ང་བཅས་ར་མི་ཚེ་གཅིག་གི་ནད་གཞི་ཨིན་ཟེར། འདི་ལུ་བཅོ་ཐབས་མེད། འདི་འདི་རྩ་ལས་ར་དྲག་ནི་གི་དཔེ་མེད་ཟེར། འདི་འདི་མ་ཤི་ཚུན་ཚོད་ར་ཏེ་ང་བཅས་ར་ཌའི་བི་ཊིསི་འདི་གཅིག་ཁར་སྦེ་ར་སྡོད་དགོ་ཟེར། ཏེ་ཨ་ནི་སྦེ་ར་གསུངས་ཏེ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་དེ་ལས་ཨིན་ཡང་ཨིནམ་འདྲས་ཟེར་མནོ་བསམ་བཏང་། དེ་ལས་ང་བཅས་ར་ག་ཅི་ར་འབད་དེ་ར་འབད་རུང་ད་ང་བཅས་ར་གི་སོ་གི་བསླབ་བྱ་གི་ཐོག་ལས་སྦེ་ཏེ་བཞེས་སྒོ་འདི་ཚུ་ག་དེ་སྦེ་བཟའ་དགོཔ་ཨིན་ན། དེ་ལས་ག་དེ་སྦེ་འབད་དགོཔ་ཨིན་ན། འདི་ཚུ་ཏེ་སྨན་འདི་ཚུ་ག་དེ་སྦེ་བཟའ་སྟེ་དྲག་དགོཔ་ཨིན་ན། ཏེ་ཨ་ནི་འདི་ཚུ་ལག་ལེན་འཐབ་སྟེ་སྨན་བཅོས་འབད་དེ་ར་ལོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། མ་གཞི་ངེ་གི་ནད་གཞི་འདི་གནམ་ལོ་2012ལུ་ཐོབ་ཅི་ཟེར་ཞུ་ནི། ཏེ་ཨ་ནི་འབད་བའི་སྒང་ལས་དེ་ལས་ཏེ་ནཱ་ད་རིམ་བཞིན་དུ་ང་བཅས་ར་གཅིན་སྙི་མི་གི་མི་འདི་ཚུ་མི་ངོམ་འདི་ཚུ་འདི་ཏེ་ཨིན་ཅི་མིན་ཅི་ཏེ་སྨན་ཁང་ནང་འགྱོ་སྦེ་ཏེ་བརྟག་ཞིབ་དཔྱད་དེ་ལས་འདི་དང་འདྲཝ་སྦེ་ཅེཀ་རེ་འབད་འབདཝ་ད་ལུ་ད་རིམ་བཞིན་དུ་གིས་འབད་བའི་སྒང་ལས་ངེ་གི་ཤུ་གར་འདི་ག་དེ་སྦེ་འབད་ད་དེ་ར་འབད་རུང་ཏེ་200 300 400གུ་འཛོལ་ཏེ་དེ་ལས་འདི་དང་འདྲཝ་སྦེ་ཏེ་ཌོག་ཊར་འདི་ཚུ་གིས་ཏེ་ང་བཅས་ར་གཅིན་སྙི་གི་ཚད་འདི་ཡར་ཡར་སོང་བའི་སྒང་ལས་ཏེ་ཌོག་ཊར་འདི་ཚུ་གིས་ཏེ་ང་བཅས་ལུ་ཏེ་སྨན་འདི་ཡར་སེང་སྟེ་ར་གནངམ་ཨིན་པས་ཟེར་ཞུ་ནི། ཏེ་ཨ་ནི་འབད་བའི་སྒང་ལས་སྨན་འདི་དྲག་པའི་སྒང་ལས་འདུག་ཟེར་ཏེ་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི། དེ་ལས་སྨན་འདི་ནང་ལུ་སའིཌ་ཨི་ཕེཀཊ་འདི་ཏེ་སྨན་གྱིས་ག་དེ་སྦེ་ཕན་ཏེ་ར་འབད་རུང་སའིཌ་ཨི་ཕེཀཊ་འདི་ཚུ་འདི་ཡོད་པའི་གི་ཐག་ཆོད་ཨིན་པས་ཟེར་ཞུ་ནི། དེ་ལས་སྨན་ཉིནམ་ཨ་རྟག་ར་སྤ་རི་གང་བཟའ་ནི་འདི་གིས་མནོ་བསམ་བཏང་ར་མ་ཚུགས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ཚར་གཅིག་འབདཝ་ད་ལུ་ཏེ་17th May 2020ནང་ལུ་འབད་བའི་སྒང་ལས་ཏེ་ང་གིས་ཀེ་ནེ་ཌི་ཡན་གྱི་ཌོག་ཊར་ཇེ་སན་ཧྥང་ཟེར་མི་འདི་གིས་ཌའི་བི་ཊིསི་གི་སྐོར་ལས་ཏེ་ཁོ་མཁས་ཤོས་ཨིན་མས་པ་ལགས། ད་ལྟོ་འཛམ་གླིང་ནང་ལུ་ཡོངས་གྲགས་ཅིག་ཨིན་མས་ཟེར་ཞུ་ནི། དེ་ལས་ཁོ་གི་པི་རེ་ཛེན་ཊེ་ཤཱན་འདི་ཚུ་ག་ར་ཏེ་ང་གིས་ཐུརུ་ཡུ་ཊུབ་ནང་ལས་སྦེ་ཏེ་ཁོ་གི་མཛད་བྱ་འདི་ཚུ་བལྟ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཨ་ནཱ་ལས་ཕར་ཏེ་ང་གིས་ཁོ་གི་ཡུ་ཊུབ་ནང་ལས་སྦེ་ཏེ་ཨ་ནི་འདི་ཚུ་པྲོ་གརམ་འདི་ཚུ་ག་ར་ང་གིས་བལྟ་ཚུགས་ཡི་ཟེར་ཞུ་ནི། ཏེ་ཨ་ནཱ་ལས་ཏེ་ཉིནམ་ཨ་ནི་ནང་ལས་ཏེ་ང་གིས་ཌོག་ཊར་ཇེ་སན་ཧྥང་ཏེ་ང་གིས་ཁོ་གི་མིང་ཡང་ཏེ་Living God of Diabetes Around the World ཟེར་ཏེ་ཨ་ནི་སྦེ་བལྟ་ཡི་ཟེར་ཞུ་ནི། ག་ཅི་སྨོ་ཟེརཝ་ད་ལུ་དེ་སྦེ་ཞུ་དགོ་མི་ཁུངས་འདི་ག་དེ་སྦེ་སྨོ་ཟེར་བ་ཅིན་ད་ཁོ་གིས་གསུངས་བཞག་མི་འདི་ཚུ་མཛད་བྱ་འདི་ཚུ་ཏེ་ང་བཅས་ར་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ང་བཅས་གཟུགས་ཁ་གི་གཅིན་སྙི་ནད་གཞི་འདི་དྲགཔ་ཨིནམ་འདི་ཐད་རི་བ་རི་ཨིན་པས་ཟེར་ཞུ་ནི། ཏེ་17 February ལས་17 May ལས་དེ་ལས་ང་གིས་ལག་ལེན་འཐབ་པའི་འགོ་བཙུགས་ཞིནམ་ལས་ཞག་གྲངས་45འགྱོ་བའི་སྒང་ལས་དེ་ལས་ང་གི་ནད་གཞི་འདི་ཐོན་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་རིས་ནངས་པ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ཏེ་མ་གཞི་ཌའི་བི་ཊིསི་ནད་གཞི་ཟེར་མི་འདི་དྲག་ནི་གི་མེན་ཟེར་ཡང་ལས་ཡང་དུ་ག་གིས་ཡང་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི། དེ་འབདཝ་ད་ལུ་འདི་མི་བདེན་པས་ཟེར་ཞུ་ནི། ང་བཅས་ཀྱི་བཞེས་སྒོ་བཟའ་ཐངས་འདི་ཤེསཔ་འདྲཝ་ཅིག་འབད་བ་ཅིན་ནད་གཞི་འདི་ཐོན་འགྱོ་ནི་འདི་ངེས་ཏིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་རང་རྐྱངམ་ཅིག་ཕན་པ་མི་བཏུབ་པས་ཟེར། ཏེ་མི་གཞན་ལུ་ཕན་རུང་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། ཕན་པས་ཐམས་ཅད་ཆེ་ཨིན་ཟེར་བླམ་ཆོསཔ་འདི་ཚུ་གིས་ཡང་ལས་ཡང་དུ་གསུངས་དོ། ཏེ་ཨ་ནི་འབད་ནི་འདི་གིས་ཏེ་ངེ་གི་ཨ་ནི་ཌའི་བི་ཊིསི་གི་པྲོ་གརམ་ལས་རིམ་འདི་བཟོ་མི་འདི་འདི་ཨིན་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་འདི་དེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་ང་བཅས་ར་ཌོག་ཊར་ཇེ་སན་ཧྥང་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ཌོག་ཊར་ཇེ་སན་ཧྥང་ཟེར་མི་འདི་ ཀེ་ནེ་ཌི་ཡན་གྱི་ཌོག་ཊར་ཨིན་པས་ཟེར་ཞུ་ནི་ལགས། ཏེ་ཁོ་གི་ཁྱད་ཆོས་འདི་ད་ག་ཅི་འདུག་ཟེར་བ་ཅིན། Successful in treating diabetes patient, weight loss, blood sugar managing by low carbohydrates diet and intermittent fasting ཟེར། ཏེ་ཁོ་གི་ད་རེས་ནངས་པ་ཕེ་མཱས་འདི་ར་འདི་ཨིན་མས་ཟེར་ཞུ་ནི། ད་ཌོག་ཊར་ཇེ་སན་ཕང་ཟེར་མི་འདི་སྐྱེས་ལོ་འབད་བ་ཅིན་47ཡར་སོ་ནུག་ལགས། ད་ང་བཅས་ནི་སྐྱེས་ལོ་འབད་བ་ཅིན་འདྲན་འདྲ་ཨིན་མས་ཟེར་ཞུ་ནི། ང་ཡང་སྐྱེས་ལོ་47ཡར་སོ་ཡི་ཟེར་ཞུ་དོ་ལགས། ད་ཁོ་གི་ཁྱད་ཆོས་འདི་གི་སྐོར་ལས་ཞུ་འགྱོ་ཅིག་འབད་བ་ཅིན་མ་གཞི་ཁོ་ར་འདི་ཀིཌ་ནི་གི་ཌོག་ཊར་ཨིན་པས་ཟེར་ཞུ་ནི་ལགས། ད་ཀིཌ་ནི་གི་ཌོག་ཊར་འབད་བའི་སྒང་ལས་དེ་ལས་ཁོ་གི་སྨན་ཁང་ནང་ལུ་སྨན་བཅོས་འབད་མི་ཀིཌ་ནི་མེདཔ་འགྱོ་མི་འདི་ཚུ་འོང་མི་ག་ལས་གཅིག་ད་རུང་ཌའི་བི་ཊིས་གཉིས་ད་རུང་ཌའི་བི་ཊིས་གསུམ་ད་རུང་ཌའི་བི་ཊིས་སྦེ། ཏེ་ཌོག་ཊར་གྱིས་ཐུགས་བཞེད་ག་དེ་སྦེ་གནང་ནུག་ཟེར་བ་ཅིན་ང་གིས་ཏེ་ཀིཌ་ནི་བཅོ་ཁ་རྐྱབ་པ་འདི་ཌའི་བི་ཊིས་འདི་ག་དེ་སྦེ་བྱུང་བྱུངམ་ཨིན་ན། ཌའི་བི་ཊིས་ཟེར་མི་འདི་ག་དེ་སྦེ་ཐོནམ་ཨིན་ན། ཌའི་བི་ཊིས་ཐོབ་མི་འདི་ཚུ་ཀིཌ་ནི་པུ་ར་མེདཔ་འགྱོ་སྟེ་ཨིན་པས་ཟེར་ཏེ་ཐུགས་བསམ་བཞེས་ཞིནམ་ལས་དེ་ལས་འབདན་ཏེ་ཌོག་ཊར་ཇེ་སན་ཕང་གིས་དེ་ལས་ཌའི་བི་ཊིས་ཀྱི་སྐོར་ལས་ཏེ་ལྷབ་ནི་འགོ་བཙུགས་ནུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་ད་ལྟོ་ང་བཅས་ར་ཌའི་བི་ཊིས་པེ་ཤེནཊ་འདི་ཚུ་གིས་འདི་ཏེ་ཌོག་ཊར་ཇེ་སན་ཕང་འདི་ང་བཅས་ར་ལྷ་བཟུམ་སྦེ་ར་སྒོམ་དགོ་པས་ཟེར་ཞུ་ནི། ག་ཅི་སྨོ་ཟེརཝ་ད་ལུ་ཁོ་གིས་ནད་ཚུན་ཚོད་ཀྱི་ཞིབ་དཔྱད་འབད། དེ་ལས་ང་བཅས་ར་ཏེ་ང་བཅས་ར་ཌའི་བི་ཊིས་པེ་ཤེནཊ་འདི་ཚུ་མང་ཤོས་ར་ཏེ་ཧིང་སངས་ས་སྦེ་དྲག་དྲགཔ་གི་ལོ་རྒྱུས་འདི་ཚུ་ལེ་ཤ་ཅིག་ར་འདུག་ཟེར་ཞུ་ནི། ད་ཨ་ནི་འབད་ཞིནམ་ལས་ཏེ་ཁོ་གི་མཛད་བྱ་འདི་ཚུ་འདི་ད་ང་བཅས་ར་གིས་ལག་ལེན་འཐབ་དགོ་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རིས་ང་གིས་ང་ར་འདི་ཌོག་ཊར་མེན་ཟེར་ཞུ་ནི། ང་འདི་འབྲུག་གོང་འཕེལ་དངུལ་ཁང་ནང་ལུ་ཕྱག་ཞུ་དོ་ཟེར་ཞུ་ནི། དེ་འབདཝ་ད་ལུ་ད་གསོ་བའི་གི་ལས་རིམ་བཟུམ་ཅིག་སྦེ་ར་ཏེ་ང་གིས་ནཱ་བུ་འདི་ཚུ་ལུ་ཞུ་དགོ་མི་འདི་ད་ད་རིས་ང་གིས་ཞུ་མི་འདི་ཚུ་ག་ར་ཌོག་ཊར་ཇེ་སན་ཕང་གི་གསུང་བྱ་འདི་ཚུ་ཨིན་ཟེར་ཞུ་ནི་ལགས། ད་ང་ར་གིས་འདི་ལོགས་སུ་ཅིག་སྦེ་ག་ནི་ཡང་མི་ཤེས་ཟེར་ཞུ་ནི། ད་ཤེསཔ་མཐོངམ་འབད་རུང་ཡང་ཏེ་ནཱ་ཌོག་ཊར་ཇེ་སན་ཕང་གི་ཡུ་ཊུབ་ནང་ལས་དེ་ལས་ཁོ་གི་གསུང་བྱ་འདི་ཚུ་པུ་ར་མཇལ་ཏེ་ཐོ་རྐྱབ་སྦེ་དེ་ལས་ད་རིས་ང་གིས་ང་བཅས་ར་འབྲུག་མི་འདི་ཚུ་ལུ་ག་ར་ལུ་ཏེ་ང་བཅས་ར་ཌའི་བི་ཊིས་འདི་དྲག་པས་སྨ་རེ་ཟེར་ཏེ་ཧིང་སངས་ས་འགྱོ་ཚུགས་པས་ཟེར་ཏེ་ང་བཅས་ར་གིས་ཏེ་བཟའ་ནི་འདི་ཚུ་འདི་ཁ་སྲུང་འབད་འབད་བ་ཅིན་ཏེ་ནད་གཞི་འདི་དྲག་པས་ཟེར་ཏེ་ཨ་ནི་འབད་ནི་འདི་གིས་ཏེ་ག་ར་ལུ་ཏེ་ད་རིས་ཌོག་ཊར་ཇེ་སན་ཕང་གི་གསུང་བྱ་འདི་ཚུ་ཏེ་ཞུ་ནི་སྦེ་ཨིན་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ཏེ་དང་པ་ར་ང་བཅས་ར་ཌའི་བི་ཊིས་ཡོད་མི་འདི་ཚུ་གིས་ང་བཅས་ར་ནད་གཞི་ཌའི་བི་ཊིས་ཐོབ་མི་འདི་ཚུ་འདི་གི་མནོ་བསམ་བཏང་ཐངས་འདི་ག་དེ་སྦེ་ར་ཡོདཔ་ཨིན་ན་ཏེ་ཌོག་ཊར་གྱིས་ཁག་བདུན་སྦེ་ནཱ་ཐོ་བཀོད་བཞག་ནུག་ཟེར་ཞུ་ནི། དང་པ་ར་ང་བཅས་ར་ཌའི་བི་ཊིས་ཐོབ་མི་ཤུ་གར་ཐོབ་མི་འདི་ཚུ་གི་མནོ་བསམ་བཏང་ཐངས་འདི་ག་དེ་སྦེ་ཡོདཔ་ཨིན་ན་ཟེར་བ་ཅིན་ཏེ་ང་བཅས་ར་སྡེ་ཚན་ཅིག་བག་ཚན་ཅིག་ང་བཅས་ར་མི་ལ་ལུ་ཐོབ་ཚར་ཞིནམ་ལས་མནོ་བསམ་བཏང་ཐངས་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ཡ་ང་ནད་གཞི་འདི་བཟུམ་སྦེ་ཐོབ་ཅི་ཟེར། ད་ག་དེ་སྦེ་ཨིན་ན་ར་མ་ཤེས་པར་སྦེ་ཏེ་ཨ་ནི་སྦེ་ཧམ་ཐེ་ཐེ་ལུས་མི་འདི་ཏེ་ཇག་ཙི་ཅིག་ར་ཡོད་ཟེར་མས། ད་ད་རུང་འདི་བཟུམ་སྦེ་ཁོ་ར་གུ་རུབ་འབད་རུང་བག་ཚན་འབད་རུང་ད་སྡེ་ཚན་ཅིག་འབད་རུང་ཏེ་ད་རུང་མནོ་བསམ་བཏང་མི་ག་བཟུམ་འདུག་ཟེར་བ་ཅིན་ད་ཌའི་བི་ཊིས་ཟེར་མི་འདི་ད་ཨ་ནི་བཟུམ་ཅིག་ཨིན་པས་སྨོ་ཟེར་ཏེ་ཤེས་ནི་འདི་ཤེས་པས་ཟེར་མས། དེ་འབདཝ་ད་ལུ་དེ་ལག་ལེན་ག་ནི་ཡང་མ་འཐབ་པར་སྦེ་ཨ་ནེ་སྦེ་ར་བཀོ་བཞག་མི་འདུག་ཟེར་མས། ཏེ་སྡེ་ཚན་ཅིག་མི་སྡེ་ཚན་ཅིག་གི་མནོ་བསམ་འདི་ག་དེ་སྦེ་བཏངམ་སྨོ་ཟེར་བ་ཅིན་ཁོ་ར་གི་སེམས་ཤུགས་རྩ་ལས་ར་མེད་པར་ད་ང་བཅས་ར་ཨིང་ལིཤ་ཁ་ནང་ལུ་འབད་བ་ཅིན་ཝིལ་པ་ཝར་ཟེར་མས་པ། ད་ཨ་ནི་ཝིལ་པ་ཝར་མེད་པར་ཏེ་ཨ་ནེ་སྦེ་ར་ཏེ་ག་ནི་ཡང་འབད་མ་ཚུགས་སེམས་གོ་མ་ཆོདཔ་ཏེ་ནད་གཞི་འདི་ཨ་ནེ་སྦེ་ར་རང་གི་གཟུགས་ཁར་ལྟེམ་ལྟེམ་སྦེ་བཙུགས་སྦེ་ཏེ་སྡོད་མི་གི་སྡེ་ཚན་ཅིག་འདུག་ཟེར་མས། ད་སྡེ་ཚན་ཅིག་ག་བཟུམ་འདུག་ཟེར་བ་ཅིན་ད་སྡེ་ཚན་བག་ཚན་ཅིག་འདི་མནོ་བསམ་བཏང་ཐངས་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ་ནད་གཞི་འདི་ག་དེ་སྦེ་འབད་ད་རུང་དྲག་ནི་མེད། ཏེ་རོགས་གསོ་བའི་བསླབ་བྱ་གི་ཐོག་ལས་འབད་དེ་ར་འབད་རུང་ཏེ་ཧིང་སངས་ས་དྲག་ནི་ར་མེད། ཏེ་ལ་ལུ་འདི་ཌའི་བི་ཊིས་ཐོབ་སྟེ་ལོ་30འགྱོ་མི་ཡང་འདུག། ལོ་20འགྱོ་མི་ཡང་འདུག། ལོ་15འགྱོ་མི་ཡང་འདུག། ལོ་10འགྱོ་མི་ལོ་བཞི་དང་ལྔ་དང་འགྱོ་མི་འདི་ཚུ་ཏེ་ཚད་མེད་པའི་གི་ ཏེ་ང་བཅས་ར་འབྲུག་ལུ་ཌའི་བི་ཊིས་ཐོབ་མི་འདི་འཇག་རྩེ་ཅིག་ར་འདུག་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཏེ་བག་ཚན་ཅིག་གིས་འདི་ད་ནད་གཞི་འདི་ཐོབ་ཚར་ཡི་ས། ད་ང་ལུ་ཏེ་ནི་བསླབ་བྱ་བཟང་པོ་བྱིན་མི་ཅིག་རྩ་ལས་ར་ཏེ་འཚོལ་མ་ཐོབ་ཟེར་ཏེ། ད་ཨ་ནི་བཟུམ་མའི་བསླབ་བྱ་བྱིན་མི་ཅིག་ཏེ་ནམ་ཅིག་གི་ཚེ་ཏེ་ཨ་ནི་བཟུམ་སྦེ་ཐོན་པ་ཅིན་བཀའ་དྲིན་ཆེ་ནི་མས་ཟེར་སྨོན་ལམ་བཏབ་སྟེ་སྡོད་མི་སྡེ་ཚན་ཅིག་ཨིན་ཟེར་མས། ད་སྡེ་ཚན་ཅིག་གིས་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ཌའི་བི་ཊིས་ཟེར་མི་འདི་ཇེ་ནེ་ཊིག་ཌི་ཟིས་ཨིན་ཟེར། ཨ་ནི་འདི་ཕ་ལས་བུ་སྦེ་བུ་ལས་བུ་ལུ་བྱིན་དོ་བཟུམ་ཅིག་སྦེ་ཏེ་ཨ་ནི་སྦེ་ཏེ་ཌི་ཟིས་ཨིན་ཟེར་སྨོ། དཔེ་འབད་བ་ཅིན་ཏེ་ཨ་ནི་བཟུམ་སྦེ་ཇེ་ནེ་ཊིག་ཌི་ཟིས་ཟེར་བའི་སྒང་ལས་ཏེ་ང་བཅས་ར་ཕ་གིས་ཐོབ་ཞིནམ་ལས་བུ་གིས་ཐོབ་ཟེར་མས་པ། དེ་འབདཝ་ད་ལུ་ང་བཅས་ར་གི་ཌོག་ཊར་ཇེ་སན་ཕང་གིས་གསུངས་དོ་བཟུམ་ཅིག་འབད་བ་ཅིན་ཕ་ལས་བུ་ལུ་ཐོབ་ཟེར་མི་འདི་འདི་མི་བདེན་ཟེར་མས་པ། ད་དཔེ་སྦེ་ཞུ་བ་ཅིན་ད་ཌོག་ཊར་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ཨ་པ་འདི་གི་བཞེས་སྒོ་འདི་ཚུ་འདི་ནམ་ར་བཞེས་ཏེ་ར་འབད་རུང་ཨ་པ་གིས་འདི་ཏེ་ཁོ་ར་གི་ཌའི་བི་ཊིས་ཐོབ་ནི་གི་ནད་གཞི་ཐོབ་ནི་གི་ཏེ་ཨ་ནི་བཞེས་སྒོ་འདི་ཚུ་བཟའ་སྟེ་ར་བཞུགས་ཏེ་འབད་བ་ཅིན་ཏེ་ནམ་ཅིག་གི་ཚེ་ཏེ་ཌའི་བི་ཊིས་འདི་ཐོབ་ར་ཐོབ་ཟེར་མས། ཏེ་བུ་འདི་གིས་ཁོ་ར་གི་ད་ནད་གཞི་ཌའི་བི་ཊིས་འདི་ཐོབ་ནི་བཟུམ་ཅིག་འདུག། ཏེ་དེ་བ་འདི་ད་ཨ་ནི་བཞེས་སྒོ་འདི་ཚུ་འདི་ཏེ་ཨ་ནི་སྦེ་ཨ་པ་བཟའ་དོ་བཟུམ་སྦེ་མེན་པར་ཁོ་ར་གིས་སོ་སོ་སྦེ་ལོགས་སུ་སྦེ་ཏེ་ཨ་ནི་ཅི་ནི་གི་རིགས་དམ་ཅིག་མ་བཟའ་བར་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཨ་ལུ་འདི་གིས་ཁོ་ར་གི་བུ་ངོ་མ་ཨིན་ཏེ་ར་འབད་རུང་ཏེ་ཨ་ནི་ཨ་ལུ་འདི་གིས་ཏེ་ཌི་ཟིས་ཌའི་བི་ཊིས་ཟེར་མི་འདི་མི་ཐོབ་ཟེར་མས། ཏེ་ཨ་ནི་ཌའི་བི་ཊིས་ཐོབ་དགོ་མི་འདི་ཁུངས་འདི་ང་བཅས་ར་ཏེ་ཕམ་ལས་བརྒྱུད་བརྒྱུདཔ་ཨིན་ཟེར་བའི་གི་ཏེ་འདི་འདི་མི་བདེན་ཟེར་མས་པ། ག་ར་བཟའ་ནི་བཟའ་བ་ཅིན་ཏེ་ཐོབ་ར་ཐོབ། ཏེ་འདི་མེན་པ་ཅིན་མི་ཐོབ་ཟེར་ཏེ་ང་བཅས་ཌོག་ཊར་གིས་དེ་སྦེ་ར་གསུངས་ནུག་ཟེར་ཞུ་དོ། ད་གཅིག་འདི་ང་བཅས་ར་ནད་གཞི་ཐོབ་ཚར་ཞིནམ་ལས་ཏེ་ཨི་ཟི་ཊེ་ཀར་ཟེར་ཡང་འཁྲུལ་འཁྲུལ་སྦེ་ཏེ་ནད་པ་ར་བཀོ་བཞག་ཨ་ག་ནི་མེན་ཟེར། དེ་འདི་ཌའི་བི་ཊིས་ཟེར་མི་འདི་དོ་རུང་མི་ཚེ་གཅིག་གི་དོན་ལས་ཨིན་ཟེར། ཏེ་ཌོག་ཊར་འདི་ཚུ་འབད་རུང་ག་གིས་ར་འབད་རུང་འདི་གསུངམ་མས། འདི་གནམ་མེད་ས་མེད་ཅིག་བཅོ་ཁ་རྐྱབ་དགོཔ་ཅིག་མིན་འདུག་ཟེར། ཏེ་ཨ་ནི་སྦེ་འཇམ་སམ་སམ་ཅིག་བཀོ་བཞག་མི་གི་ད་རུང་སྡེ་ཚན་ཅིག་ཨིན་ཟེར་མས། ཏེ་ད་རུང་སྡེ་ཚན་ཅིག་གིས་འདི་ད་ནད་གཞི་ཐོབ་ཚར་ཞིནམ་ལས་ད་ནངས་པ་གནངས་ཚེ་ད་ང་བཅས་ར་ཕིའུ་ཅར་ནང་ལུ་ཨ་ནི་ནད་གཞི་གིས་ང་ལུ་ག་བཟུམ་འབྱུང་འོང་ག་ཟེར་མི་གི་མནོ་བསམ་བཏང་ནི་མེད་ཟེར་མས། ཏེ་ལེགས་ཤོམ་སྦེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཌའི་བི་ཊིས་ཐོབ་ཚར་ཞིནམ་ལས་ཏེ་གནམ་མེད་ས་མེད་ལཱ་ཁག་འདུག། ཏེ་ཡུན་རིངམོ་འགྱོ་བའི་སྒང་ལས་དེ་ལས་ནད་གཞི་མ་འདྲཝ་མ་འདྲཝ་ཏེ་ལེ་ཤ་ཅིག་ར་ཐོབ་ཡི་ཟེར་བའི་གི་ཏེ་ཌོག་ཊར་གིས་གསུངས་བཞག་ནུག་ཟེར་ཞུ་ནི། ད་མི་མ་འདྲཝ་ང་བཅས་ར་ཌའི་བི་ཊིས་ཐོབ་ཚར་ཞིནམ་ལས་ང་བཅས་ར་ཅི་ནི་གི་ནད་གཞི་ཐོབ་ཚར་ཞིནམ་ལས་མནོ་བསམ་བཏང་ཐངས་འདི་ཚུ་འདི་ཏེ་མ་འདྲཝ་ཁག་བདུན་སྦེ་ཡོད་མི་འདི་ཏེ་འདི་ཞུ་ཚར་ཡི་ཟེར་ཞུ་དོ། ད་ང་བཅས་ར་ནད་གཞི་འདི་ཐོབ་ཚར་ཞིནམ་ལས་ད་མི་ངོམ་འདི་ག་བཟུམ་འགྱུརཝ་སྨོ་ཟེར་མི་ཅིག་ཏེ་ཌོག་ཊར་གིས་ཐོ་བཀོད་འབད་བཞག་ནུག་ཟེར་ཞུ་ནི། ད་ཨ་ནི་འདི་ཐོ་བཀོད་ནང་ལུ་ཏེ་ཧ་ལམ་10་དེ་ཅིག་ར་ཐོ་བཀོད་འབད་བཞག་ནུག་ཟེར་ཞུ་ནི། ནད་གཞི་ཌའི་བི་ཊིས་ཐོབ་ཚར་ཞིནམ་ལས་ད་ག་ཅི་བཟུམ་འབད་འོང་ག་ཟེར་བ་ཅིན་ད་ང་བཅས་ར་ནད་གཞི་ཐོབ་ཚར་མི་འདི་ཚུ་གིས་འདི་ཏེ་ག་དེ་སྦེ་ཨིན་ན་ག་ར་གིས་མཁྱེན་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་ཏེ་ནད་གཞི་མ་ཐོབ་མི་འདི་ཚུ་གིས་ཡང་ཏེ་ད་རིས་ངེ་གི་ཨ་ནི་MP3་འདི་ཉནམ་འདྲཝ་ཅིག་འབད་བ་ཅིན་ཏེ་ལེགས་ཤོམ་སྦེ་གསན་སྦེ་ད་འུ་ཌའི་བི་ཊིས་ཟེར་མི་འདི་ཨ་ནི་བཟུམ་ཅིག་ཨིན་མས་སྨ་རེ། འདི་འདི་ང་བཅས་ཀྱིས་ཐོབ་ནི་གི་ཏེ་གོ་སྐབས་ཡང་འདུག་སྨ་རེ་ཟེར། འདི་འདི་ལོ་ན་ཡར་ཡར་འགྱོ་བའི་སྒང་ལས་ཏེ་ཐོབ་ནི་གི་གོ་སྐབས་འདུག་ཟེར། ཏེ་འདི་བཟུམ་སྦེ་འདི་ཏེ་འདི་བཟུམ་སྦེ་ཉེན་ཁ་འདི་ཏེ་ང་བཅས་ར་ཏེ་མ་ལེནམ་དྲག་པས་ཟེར། ཏེ་ཨ་ནི་བཟུམ་སྦེ་ཐུགས་བསམ་བཞེས་སྦེ་ལེགས་ཤོམ་སྦེ་གསན་སྦེ་འབད་བ་ཅིན་ཏེ་གནམ་མེད་ས་མེད་ཏེ་ད་ལྟོ་མ་ཐོབ་མི་འདི་ཚུ་གིས་ཉན་ཚུགས་པ་ཅིན་ཏེ་ཨ་ནི་བཀག་ཐབས་འབད་ཚུགས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ང་གིས་ཌའི་བི་ཊིས་ཐོབ་ཚར་ཞིནམ་ལས་ད་ཨ་ནི་མི་ངོམ་འདི་གིས་མི་ངོམ་ག་བཟུམ་འགྱོཝ་ཨིན་ན་ད་འདིའི་སྐོར་ལས་ཞུ་བ་ཅིན་དང་པ་ར་ང་བཅས་ར་ཨ་ནི་མི་འདི་ཌའི་བི་ཊིས་ཐོབ་ཞིནམ་ལས་ཏེ་ཡར་ཡར་ཡར་འགྱོ་བའི་སྒང་ལས་ཁོ་གི་ཅི་ནི་འདི་ཡར་ཡར་འགྱོ་བའི་སྒང་ལས་དེ་ལས་ཁོ་གིས་མིག་གིས་མི་མཐོང་ཟེར་མས། བི་ལར་བི་ཞཱན་ཟེར་ཁོ་གིས་མིག་གིས་མ་མཐོང་པར་སྦེ་ཡར་འགྱོ་འོང་ཟེར་མས། ད་སྦོ་ལོགས་ཁའི་མི་འདི་ངོ་ཤེས་ནི་ཕར་བཞག། ག་ཅི་ལོ་ཐག་རིང་སའི་མི་འདི་ངོ་ཤེས་ནི་ཕར་བཞག། སྦོ་ལོགས་ཁར་ལྷོད་དེ་ར་འབད་རུང་ཁོ་ཁོ་ར་གི་ཆ་རོགས་འདི་ཚུ་ངོ་མ་ཤེསཔ་འགྱོ་འོང་ཟེར་མས། ཏེ་ཨ་ནི་འབད་བའི་སྒང་ལས་ཏེ་གནམ་མེད་ས་མེད་ཏེ་ཉེན་ཁ་སྦོམ་འདུག་ཟེར་ཞུ་ནི། ཏེ་གཉིས་པ་འདི་ཏེ་ཨ་ནི་ང་བཅས་ར་ཌའི་བི་ཊིས་ཅི་ནི་ཐོབ་མི་གི་མི་འདི་ཀིཌ་ནི་ཕེལ་འགྱོ་ཡི་ལོ། མཁལ་རྡོག་འདི་མེདཔ་འགྱོ་དོ་ཟེར་མས། ཌའི་བི་ཊིས་འདི་ཡར་ཡར་ཤོར་བའི་སྒང་ལས་ཏེ་མཁལ་རྡོག་འདི་མེདཔ་འགྱོ་ཡི་ཟེར་མས་ལགས། ཏེ་འདི་དང་འདྲཝ་སྦེ་ད་ཨ་ནི་གི་ཤུལ་ལས་འདི་ཏེ་ང་བཅས་ར་ཌའི་བི་ཊིས་ཐོབ་མི་འདི་ཆབ་གསང་འདི་ཁྲེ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 ་ར་འགྱོ་དགོཔ་སྦེ་ཐོན་པས་ཟེར་མས། ད་ ཏེ་ཨ་ནི་འབད་བའི་སྒང་ལས་ཏེ་རྟགས་མཚན་འདི་ཌའི་བི་ཊིས་ཐོབ་ཐོབ་ཀྱི་ཨིན་ཟེར་མས་པ། དེ་ལས་བཞི་པ་ནང་ལུ་འདི་ང་བཅས་ར་སི་ཊོཀ་ཧཱརཊ་ཨེ་ཊེཀ་ཟེར། ཏེ་ཨ་ནི་ཌའི་བི་ཊིས་ཤུགས་འགྱོ་བའི་སྒང་ལས་སི་ཊོཀ་ཧཱརཊ་ཨེ་ཊེཀ་དྲན་པ་བརྒྱལ་ནི་འདི་ཚུ་ཡང་ཏེ་ཨ་ནི་ཌའི་བི་ཊིས་ཀྱིས་སྦེ་ཐོབ་ཨིན་ཟེར་མས། ད་ནད་གཞི་ཌའི་བི་ཊིས་ཐོབ་ཚར་ཞིནམ་ལས་ང་བཅས་ར་མི་མང་ཤོས་ར་ཏེ་ནམ་ར་འབད་རུང་ཁ་སྐོམ་འདི་འོང་ཟེར་མས། ཆུ་ག་དེམ་ཅིག་འཐུང་སྟེ་ར་འབད་རུང་ད་རུང་ཁ་སྐོམ། ཆུ་ག་དེམ་ཅིག་འཐུང་སྟེ་ར་འབད་རུང་ཁ་སྐོམ་སྦེ་ཏེ་ཨ་ནི་སྦེ་འདི་འོང་ཟེར་མས། ཏེ་ནམ་བར་དྲུག་པ་ནང་ཌོག་ཊར་ག་ཅི་གསུངས་ནུག་ཟེར་བ་ཅིན་ཨ་ནི་མི་ངོམ་འདི་ཌའི་བི་ཊིས་ཐོབ་ཚར་ཞིནམ་ལས་ལྟོ་ག་དེམ་ཅིག་ར་བཟའ་སྟེ་ར་འབད་རུང་ལྟོ་ར་བཟའ་དགོ་མནོ་ལྟོ་ར་བཟའ་དགོ་མནོ། ཏེ་ཁོ་ནམ་ར་འབད་རུང་ལྟོ་བཀྱེས་ཏེ་ར་འདི་འོང་ཟེར་མས། ད་ནམ་བར་བདུན་པ་ནང་འདི་ད་ཁོ་ར་གི་ང་བཅས་ར་གི་ཕོ་མཚན་འདི་ཚུ་འབད་རུང་མོ་མཚན་འབད་རུང་ལཱ་ལེགས་ཤོམ་སྦེ་འབད་མི་བཏུབ་ཟེར་ཨིན་པས་ཟེར་ཞུ་ནི། ཏེ་ནམ་བར་བརྒྱད་པ་ནང་འདི་ཏེ་ང་གིས་ཏེ་ཨ་ནི་ཌའི་བི་ཊིས་འདི་ང་བཅས་ཅི་ནི་གི་ནད་གཞི་འདི་ཤུགས་འགྱོ་བའི་སྒང་ལས་ཏེ་རང་བཞིན་གྱིས་མར་སྐམ་སྟེ་མེདཔ་འགྱོ་ཡི་ཟེར་མས། ཅི་ནི་འདི་མར་སྐམ་གུ་འགྱོ་སྦེ་དང་པ་ར་རྨ་འདི་ཚུ་ག་ཏེ་ལས་ཐོནམ་སྨོ་ཟེར་བ་ཅིན་མར་སྐམ་གྱི་ཟུར་མོ་ནང་ལས་ཐོན་ནི་གི་འགོ་བཙུགས་འོང་ཟེར་མས། ཏེ་ཨ་ནི་སྐམ་སྟེ་ཡ་ཅི་ནི་འདི་མར་སྐམ་གུ་ལས་མར་འཛུལ་བའི་སྒང་ལས་དེ་ལས་སྐམ་སྟེ་ཡ་ཐོན་འགྱོ་ས་གི་ས་གོ་མེད་པའི་སྒང་ལས་དེ་ལས་སྐམ་འདི་གནམ་མེད་ས་མེད་མཁྲེགས། དེ་ལས་རྨ་ཐོན། ཆུ་སེར་ཐོན། དེ་ལས་ཌའི་བི་ཊིས་ཐོབ་ཚར་ཞིནམ་ལས་རྨ་ཟེར་མི་འདི་མགྱོགས་པ་དྲག་ནི་མེད་ཟེར་ཨིན་པས་ལགས། ད་ཅི་ནི་གིས་གང་ནི་འདི་གིས་ཏེ་རྨ་འདི་དྲག་ནི་མེད། ཏེ་ཨ་ནི་འབད་བའི་སྒང་ལས་ཏེ་ང་བཅས་ར་གི་སྐམ་འདི་བཏོག་ནི་གི་འགོ་བཙུགས་ཡི་ཟེར་མས། ཌའི་བི་ཊིས་གནམ་མེད་ས་མེད་ཤུགས་སྦེ་ལང་མི་འདི་ཚུ་མང་ཤོས་ར་སྐམ་བཏོག་མི་འདི་འདི་ཨིན་ཟེར་ཞུ་མས། ཏེ་གལ་སྲིད་ག་དེམ་ཅིག་སྦེ་ད་ལྟོ་ང་བཅས་ར་ཌའི་བི་ཊིས་ཐོབ་མི་ག་ར་འབད་རུང་ཏེ་ང་བཅས་ར་གིས་ཊ੍रीཊ་མེནཊ་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ཏེ་མཐའ་མཇུག་ལུ་ཏེ་ང་བཅས་ར་ཌའི་བི་ཊིས་མི་འདི་ཚེ་རིངམ་འདྲཝ་ཅིག་འབད་བ་ཅིན་ཏེ་སྐམ་འདི་བཏོག་ར་བཏོག་དགོཔ་གི་ཉེན་ཁ་ཡོད་ཟེར་གསུངས་བཞག་ནུག། ཏེ་གལ་སྲིད་ག་དེམ་ཅིག་སྦེ་སྐམ་བཏོག་ཚར་ཞིནམ་ལས་འབདན་ཏེ་ང་བཅས་ར་མི་ལུས་རིན་པོ་ཆེ་སྦེ་སྡོད་ནི་གི་སྤྲོ་བ་ཅིག་མིན་འདུག་ཟེར་ཞུ་ནི། ང་གིས་འབད་བ་ཅིན། ཏེ་ཨ་ནི་འབད་བའི་སྒང་ལས་དེ་ལས་ང་བཅས་ར་པ་ལང་གུ་ཉིམ་ནུབ་མེད་པར་ཉལ་ཏེ་སྡོད་དགོ་པས་ཟེར་ཞུ་ནི། ད་ཉལ་ཏེ་སྡོད་པའི་སྒང་ལས་མི་ངོམ་ཁོ་ར་རྐྱངམ་ཅིག་དཀའཝ་སྤྱད་ནི་གི་མེན་པས་ཟེར་ཞུ་ནི། ཁོ་ལུ་ཁོ་གིས་འབད་བའི་སྒང་ལས་ཁོ་ར་གི་ཕམ་སྤུན་ཆ་འདི་ཚུ་ལྟ་རྟོག་ས་འདི་ཚུ་ཡང་ག་ར་གནང་དོ་པས་ཟེར་མས། ད་ཁོ་ལུ་སྨན་བཅོས་བཀལ་དགོ་པས། ཁོ་ལུ་ཆབ་གསང་འཁྱིད་དགོ་པས། དེ་ར་ཁོ་ར་ཕྱི་ཁ་ལས་ཕར་ཡང་འབག་འགྱོ་དགོ་པས། ཏེ་ཨ་ནི་འབད་བའི་སྒང་ལས་ཏེ་མནོ་བསམ་ལེགས་ཤོམ་སྦེ་བཏང་ད་པ་ཅིན་ཌའི་བི་ཊིས་ནད་གཞི་འདི་གལ་སྲིད་ག་དེམ་ཅིག་སྦེ་བཅོ་ཁ་མ་རྐྱབ་འདྲཝ་ཅིག་འབད་བ་ཅིན་མཐར་ཐུག་ལུ་དེ་སྦེ་འབྱུང་ནི་ཨིན་ཟེར་ཏེ་རོགས་ཌོག་ཊར་གྱིས་ལེགས་ཤོམ་སྦེ་ར་གསུངས་བཞག་སྟེ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ད་ག་ར་ད་ང་བཅས་ར་ཌའི་བི་ཊིས་འདི་ག་ནི་ཡང་འདྲོག་སི་སི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབད་ནི་འདི་གིས་ལེགས་ཤོམ་སྦེ་གསན་ད་ཟེར་ཞུ་དོ་ལགས། ཡ་ལགས་སོ་ལགས། ད་ང་བཅས་ར་འཛམ་གླིང་ནང་ལུ་ཏེ་ང་བཅས་ར་ནད་གཞི་གཅིན་སྙི་གི་ནད་གཞི་འདི་དར་ཁྱབ་ག་དེ་སྦེ་འགྱོ་ཡི་ག་ནམ་འགྱོ་ཡི་ག་ད་ཨ་ནི་སྐོར་ལས་ཞུ་ནི་ཟེར་ཞུ་དོ་ལགས། ད་མ་གཞི་ང་བཅས་ར་ཌའི་བི་ཊིས་གཅིན་སྙི་གི་ནད་གཞི་ཟེར་བ་ཅིན་སྔོན་མ་སྔོན་མ་འདི་མིན་འདུག་ཟེར་མས་ལགས། ལོ་སྔོན་མ་70 80་ཏེ་ལོ་100་གི་སྔོན་མ་འདི་ཏེ་ཌའི་བི་ཊིས་ཟེར་མི་འདི་མིན་འདུག། ཡོད་རུང་ཡང་ཏེ་ཨ་ནི་ཁོང་དག་པ་ཅིག་ལས་བརྒལ་མིན་འདུག་ཟེར་མས་པ་ལགས། ད་པོའིནཊ་གཉིས་པ་ནང་ལུ་ཌོག་ཊར་གྱིས་ག་ཅི་གསུངས་བཞག་ནུག་ཟེར་བ་ཅིན་ད་རིས་ནངས་པ་ང་བཅས་ར་མི་འདི་ཚུ་ཏེ་ནད་གཞི་གཅིན་སྙི་ཐོབ་མི་འདི་གནམ་མེད་ས་མེད་ཏེ་རྒྱལ་ཁབ་ག་ཏེ་ཡང་ཁྱབ་ཚར་ཡི་ཟེར། ག་ཏེ་ད་རུང་ཡང་ཏེ་ང་བཅས་ར་ཌའི་བི་ཊིས་འདི་ཨ་ནི་ག་ཅི་སླབ་ན་གཅིན་སྙི་གི་ནད་གཞི་འདི་ག་ཏེ་ཡང་ཁྱབ་སྟེ་འདུག་ཟེར་ཨིན་པས་ཟེར་ཞུ་ནི། ཏེ་གཉིས་པ་འབད་བའི་སྒང་ལས་དེ་ལས་ང་བཅས་ར་གི་ཌའི་བི་ཊིས་འདི་ག་དེ་སྦེ་འོང་ནུག་ཟེར་བ་ཅིན་ཏེ་ང་བཅས་ར་བཟའ་ནི་གིས་མ་ཤེས་པར་བཟའ་ནི་ག་ཅི་བཟའ་དགོཔ་ཨིན་ན་མ་ཤེས། དེ་ལས་བཟའ་དགོཔ་འདི་མ་བཟའ་བར་སྡོད། མ་བཟའ་དགོཔ་འདི་ཚུ་བཟའ། ཏེ་ང་བཅས་ར་ག་ར་འབད་རུང་ད་རིས་ནངས་པ་ཏེ་ང་བཅས་ར་ག་གིས་ར་གསུངས་ཏེ་ར་འབད་རུང་ཏེ་ཌའི་བི་ཊིས་ནད་གཞི་ནང་འདི་ཏེ་ག་ཅི་ར་བཟའ་སྟེ་ར་འབད་རུང་བཏུབ། དེ་འབདཝ་ད་ཚད་ལས་བརྒལ་མ་བཟའ། ཨ་ཙི་རེ་བཟའ་ཨ་ཙི་རེ་བཟའ་ཟེར། ཏེ་ཨ་ནི་སྦེ་ཨ་ཙི་རེ་བཟའ་ཡི་ར་ཨ་ཙི་རེ་བཟའ་ཡི་ར་ཏེ་ཌའི་བི་ཊིས་འདི་ང་བཅས་གཟུགས་ཁ་ལས་གཅིན་སྙི་འདི་འཐོན་མ་འགྱོ་མི་འདི་འདི་ཨིན་པས་ཟེར་ཞུ་ནི། ཏེ་ད་ལྟོ་འབད་བའི་སྒང་ལས་ང་བཅས་ར་ཟས་བཟའ་དགོཔ་འདི་ག་ཅི་ཨིན་ན་བཟའ་མ་དགོཔ་འདི་ག་ཅི་ཨིན་ན་འདི་ང་གིས་ད་མར་འོག་ལས་ཕར་ཏེ་ལས་རིམ་དང་འཁྲིལ་ཏེ་ཞུ་གེ་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་ཌའི་བི་ཊིས་ཏེ་ཨ་ནི་སྦེ་དར་ཁྱབ་འགྱོ་མི་འདི་ཏེ་ང་བཅས་ར་སི་པེ་སི་ཕིཀ་གའི་ཌེནསི་མེད་པ་གིས་ཨིན་པས་ཟེར་མས་པ་ལགས། ཏེ་ང་བཅས་ར་བསླབ་བྱ་བྱིན་མི་ ཏེ་བསླབ་བྱ་བྱིན་མི་ཟེརཝ་ད་ལུ་བསླབ་བྱ་ཁོ་ར་གིས་བྱིན་མི་འདི་གིས་མི་ངོམ་འདི་གིས་ར་ཁོ་ར་གི་ཁྱད་ཤོས་སྦེ་ཐད་རི་བ་རི་ཨ་ནི་སྦེ་ལག་ལེན་ཨ་ནི་སྦེ་འཐབ་པ་ཅིན་ཁྱོད་ཀྱི་ཌའི་བི་ཊིསི་འདི་རྩ་མེད་འགྱོ་འོང་ཟེར་ཏེ་ཁོ་ར་གིས་ཁུངས་བཀལ་ཏེ་སླབ་མི་མེད་པ་ལས་བརྟེན་ང་བཅས་ར་གི་ཌའི་བི་ཊིསི་འདི་ཏེ་ཡར་ཕར་འགྱོ་མི་འདི་ང་བཅས་ར་ནཱ་རྒྱལ་ཁབ་ནང་ལུ་ཌའི་བི་ཊིསི་འདི་མངམ་མངམ་སྦེ་ཐོན་ཏེ་དྲག་ནི་ར་མེད་པའི་གི་ནད་གཞི་ཅིག་སྦེ་ལུས་མི་འདི་འདི་ཨིན་པས་ཟེར་ཞུ་ནི། ཏེ་ལྔ་པ་འདི་ཏེ་འདི་ཡང་ཅོག་ར་འཐདཔ་སྦེ་རོང་ཨིན་ཕོར་མེ་ཤཱན་ཟེར། ད་ང་བཅས་ར་གི་གོ་བ་འདི་ལེནམ་ད་ལུ་ཕར་གནང་མི་འདི་གིས་ཡང་ག་དེ་སྦེ་གནང་སྟེ་ར་འབད་རུང་ལེན་མི་འདི་ཚུ་གིས་ཡང་གོ་བ་ལེན་མ་ཤེསཔ་སྦེ། ཏེ་ཕར་གནང་མི་འདི་ཚུ་གིས་ཡང་ཏེ་ཐད་རི་བ་རི་ར་གསལ་རེ་རེ་སྦེ་ཏེ་ཨ་ནི་སྦེ་བསླབ་བྱ་འདི་ཚུ་གནང་མ་ཚུགས་པར་ཏེ་ཨ་ནི་སྦེ་འབདཝ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ཏེ་འདི་བཟུམ་མའི་གི་གཅིན་སྙི་ནད་གཞི་འདི་དར་ཁྱབ་འགྱོ་མི་འདི་འདི་ཨིན་པས་ཟེར་ཞུ་ནི། ཏེ་གཅིག་འདི་གཅིན་སྙི་གི་ནད་གཞི་འདི་ཌའི་ཊ་རི་ཌི་ཟིས་ཟེར་མས་པ། གཅིན་སྙི་གི་ནད་གཞི་འདི་སྨན་བཟའ་སྟེ་དྲག་ནི་གི་མེན་ཟེར། གཅིན་སྙི་གི་ནད་གཞི་འདི་ཨིན་ཅི་མིན་ཅི་ལྟོ་བཟའ་ཐངས་ལས་འགོ་བཟུང་སྟེ་འགྱོ་འོང་ཟེར། ལྟོ་ག་ཅི་བཟའ་ནི་ཨིན་ན་ག་ཅི་བཟའ་མ་དགོཔ་ཨིན་ན་ཨ་ནི་ཤེས་པ་ཅིན་ཏེ་ཨ་ནི་སྦེ་ཏེ་ང་བཅས་ར་ཌའི་བི་ཊིསི་འདི་ང་བཅས་ར་བཀག་ཚུགས་ནི་མས་པ། དེ་འབདཝ་ད་ལུ་ད་ཨ་ནི་སྦེ་མ་མཁྱེན་མི་ཏེ་ཨ་ནི་ཌའི་ཊ་རི་ཌི་ཟིས་ཨིན་པས་ཟེར་མ་མཁྱེན་པར་འབད་ནི་འདི་གིས་ཏེ་ད་རེས་ནངས་པ་གནམ་མེད་ས་མེད་ཏེ་ང་བཅས་ར་ཏེ་ཨ་ནི་ཌའི་བི་ཊིསི་ཤུ་གར་འདི་མངམ་མངམ་འགྱོ་མི་འདི་འདི་ཨིན་པས་ཟེར་ཞུ་ནི། ཏེ་གཅིག་ང་བཅས་ར་སྨན་འདི་ར་ད་ང་བཅས་ར་གིས་ཕྲང་སྟེ་ར་ཞུ་བའི་དེ་ལས་ང་བཅས་ར་ཤུ་གར་འདི་ང་བཅས་ར་གིས་མེན་ཊེན་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ད་གཅིན་སྙི་འདི་ཡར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 ་འགྱོ་བའི་སྒང་ལས་དེ་ལས་ང་བཅས་ར་ཌོག་ཊར་འདི་ཚུ་གིས་རོགས་ཁོང་གི་འགན་ཁུར་འདི་དཔེ་འབད་བ་ཅིན་ད་རེས་ཀྱི་ཟླཝ་ནང་ལུ་ཅེཀ་རྐྱབ། ཏེ་གཅིན་སྙི་འདི་ཡར་ཡར་སོང་ནུག། ཏེ་ཡར་འགྱོ་བའི་སྒང་ལས་ཏེ་ཌོག་ཊར་གྱིས་ད་ཁོ་ར་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་དེ་ལས་སྨན་འདི་ཐེབས་སྦེ་སེང་བྱིན་ནི། དེ་ལས་ད་རུང་ཟླཝ་གཉིས་དང་གསུམ་གྱི་བར་ན་ད་རུང་ར་ཅེཀ་རྐྱབ་པའི་སྒང་ལས་ད་རུང་ར་ང་བཅས་ར་གི་གཅིན་སྙི་ནད་གཞི་འདི་ང་བཅས་ར་གིས་དང་པ་དུ་བཟའ་མ་ཤེས། ག་དེ་འབད་ན་མ་ཤེས། ཏེ་ཨ་ནི་འབད་བའི་སྒང་ལས་ཏེ་ང་བཅས་ར་འབྲུག་པའི་མི་འདི་སེམས་མགུ་མ་བཅུགཔ་འདི་རྩ་ལས་ར་མེན་ཟེར་ཞུ་ནི། ཐད་རི་བ་རི་ར་ཕྲང་སྟེ་ར་ཞུ་བ་ཅིན་ཏེ་ང་བཅས་ར་གི་ཏེ་ཨ་ནི་བསྲུང་བྱ་འདི་ཚུ་གི་བསྲུང་དགོ་མི་འདི་ཚུ་གི་ལེགས་ཤོམ་སྦེ་འདི་བཏུབ་པས་འདི་མི་བཏུབ་པས་ཟེར་གསལ་རེ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནད་གཞི་འདི་དྲག་ནི་གི་ཨིན་མས་པ་ལགས། ཏེ་ཨ་ནི་མེད་པ་ལས་བརྟེན་ད་ཤུལ་མམ་གྱི་ཟླཝ་ནང་འགྱོ་བའི་སྒང་ལས་ད་རུང་ར་སྨན་འདི་ཡར་ག་ཅི་ལོ་གཅིན་སྙི་འདི་ཡར་ཕར་འགྱོ། དེ་ལས་ཌོག་ཊར་གྱིས་སྨན་འདི་ར་གནང་། དེ་ལས་ད་རེས་ནངས་པ་མི་འདི་ཚུ་ག་དེ་སྦེ་འདུག་ལགས། སྨན་ཉིནམ་གཅིག་ནང་ལུ་ལ་ལུ་འདི་དྲོ་པ་གཅིག་ཉི་མ་གཅིག་ཕྱི་རུ་གཅིག། ཏེ་ལ་ལུ་གིས་འདི་དྲོ་པ་གཉིས་ཉི་མ་གཉིས་ཕྱི་རུ་གཉིས། ཏེ་ལ་ལུ་གིས་འདི་བཞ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 ི། ཏེ་ཨ་ནི་ལས་ཐལ་བའི་སྒང་ལས་སྨན་གྱིས་དྲག་མ་ཚུགས་པའི་སྒང་ལས་དེ་ལས་ང་བཅས་ཁབ་བཙུགས་ནི་འགོ་བཙུགས་དོ་ཟེར་ཞུ་ནི། ད་ང་བཅས་ཀྱིས་འདི་བཟུམ་མའི་ཞུ་དགོ་མི་འདི་ཏེ་ང་ར་འདི་གཅིན་སྙི་གི་ནད་གཞི་ཡོད་པའི་མི་ངོམ་འབད་ནི་འདི་གིས་འདི་ལག་ལེན་འཐབ་ས་ག་དེམ་ཅིག་མཐོང་ཡི་ཟེར་ཞུ་ནི། ཏེ་ཨ་ནི་བཟུམ་འབད་བའི་སྒང་ལས་དེ་ལས་ང་བཅས་ར་ཁབ་ནང་འགྱོ་དགོ་པས་ཟེར་ཞུ་ནི། ཡུདཔ་ཅིག་ལས་ཏེ་ཁབ་འདི་གིས་ཡང་ཏེ་དྲག་མ་བཏུབ། ཡུདཔ་ཅིག་ལས་ཤུ་གར་འདི་ཨ་ནི་ཨིན་སུ་ལིན་ཁབ་བཙུགས་མི་འདི་གིས་ཡང་ཏེ་སངས་མ་ཚུགས་པའི་སྒང་ལས་དེ་ལས་འབདན་ཏེ་མཇུག་མཐའ་མཇུག་ལུ་འདི་ཏེ་མཁལ་རྡོག་འདི་མེདཔ་འགྱོ་དོ་འདྲས་པོ་ལགས། ཏེ་ཨ་ནི་སྦེ་ཌའི་བི་ཊིསི་ཧའི་བཏང་མི་སྒང་ལས་དེ་ལས་མཁལ་རྡོག་འདི་མེདཔ་འགྱོ་བའི་སྒང་ལས་དེ་ལས་འབདན་ཌའི་ལི་སིསི་ནང་ལྷོདཔ་མས་ཟེར་ཞུ་ནི། ད་ཌའི་ལི་སིསི་ནང་ལྷོད་པའི་སྒང་ལས་ཏེ་ནཱ་ད་ང་བཅས་ར་ཡན་ལག་གི་ནཱ་སྨན་ཁང་ནང་ལས་ཕར་ཌའི་ལི་སིསི་མིན་འདུག་ཟེར་ཞུ་ནི། ཏེ་མང་ཤོས་ར་ཏེ་ཨ་ནི་ཐིམ་ཕུག་སྤ་རོ་སྦེ་ཨ་ནི་སྦེ་མོང་སྒར་ཏེ་ཨ་ནི་བཟུམ་ནང་ལས་ཕར་འགྱོ་དགོ་པས་ཟེར་ཞུ་ནི། ཏེ་ཨ་ནི་སྦེ་ཌའི་ལི་སིསི་འབད་བའི་སྒང་ལས་ཏེ་དེ་ལས་ཏེ་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི། ཏེ་ཨ་ནི་བཟུམ་འབད་བའི་སྒང་ལས་ཏེ་སྨན་དཔྱད་འདི་གིས་ཏེ་ཨ་ནི་བཟུམ་སྦེ་འདུག་ཟེར་མི་འདི་ཌོག་ཊར་གྱིས་དེ་ཡང་གསུངས་བཞག་ནུག་ཟེར་ཞུ་ནི། ད་གཅིག་འདི་དཔེ་སྦེ་ཞུ་བ་ཅིན་ད་ང་བཅས་ར་གི་ཌོག་ཊར་ཇེ་སན་ཕང་གིས་ག་ཅི་གསུངས་ནུག་ཟེར་བ་ཅིན་ང་བཅས་ར་གི་ཌའི་བི་ཊིསི་འདི་ང་བཅས་ར་གི་ཨ་ནི་སྨན་འདི་ག་དེ་སྦེ་བཟའ་ནི་ཨིན་ན་ཟས་འདི་ག་ཅི་བཟའ་ནི་ཨིན་ན་མ་ཤེས་པ་ལས་བརྟེན་ཏེ་ང་བཅས་ར་མི་འདི་ཚུ་ཤུ་གར་འདི་ཡར་ཕར་འགྱོ་མི་འདི་འདི་ཨིན་པས་ཟེར་བའི་གི་དཔེ་འདི་ང་བཅས་ཌོག་ཊར་གྱིས་ག་ཅི་བཞག་ནུག་ཟེར་བ་ཅིན་ང་བཅས་ར་གི་ཀར་ཅིག་གཞི་བཞག་སྟེ་མས་ལགས། ད་གལ་སྲིད་ག་དེམ་ཅིག་སྦེ་ཀར་འདི་ཨ་ནེ་སྦེ་འགྱོ་ཅི་ལམ་བུ་ནང་ལྷོདཔ་ཅིག་ཏེ་ཨ་ནེ་སྦེ་ར་ཏེ་ཁོ་ར་གི་སི་ཊཱཊ་བཱརན་འགྱོ་སྦེ་ཀར་འདི་ལུས་ཡི་ཟེར་མས་པ་ལགས། ད་ཨ་ནཱ་ལས་ད་ཨོབ་ཤཱནསི་འདི་ག་ཅི་འདུག་ཟེར་བ་ཅིན་ཡང་ཨ་ནི་ཀར་གྱི་བེ་ཊི་རི་འདི་ར་མེདཔ་འགྱོ་འགྱོ་འོང་ཟེར་མས་པ། ཡང་ཨ་ནི་ཀར་གྱི་ཕར་ཊེང་ཀི་ནང་ལས་མར་ཁུ་ར་འགྱོ་དོ་འོང་ཟེར་མས་པ། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཌ་རའི་བར་འདི་གིས་ཤེས་དགོ་ཟེར་མས་པ། ཏེ་ཨ་ནི་མར་ཁུ་འདི་འགྱོ་དོ་ཡི་ག་བེ་ཊི་རི་འདི་མེདཔ་འགྱོ་ཡི་ག་ཏེ་ཨ་ནི་ཌ་རའི་བར་འདི་གིས་ཤེས་དགོ་ཟེར་མས་པ། ད་ཨ་ནི་སྦེ་ཞུཝ་ད་ལུ་ད་དཔེ་འབད་བ་ཅིན་ད་ཌ་རའི་བར་འདི་གིས་ག་ནི་ཡང་མ་ཤེས་པར་ བེ་ཊི་རི་འདི་བཟོ་བཟོཝ་ཨིན་པས། བེ་ཊི་རི་འདི་མེདཔ་འགྱོ་འགྱོཝ་མས། དེ་ལས་ཁོ་གིས་ག་ནི་ཡང་མ་ཤེས་པར་ཏེ་ཕར་ཏེ་BOD ནང་འགྱོ། མར་ཁུ་ཇར་ཀིན་ཅིག་འབག་འོང་། ཏེ་བླུག། སི་ཊཱཊ་རྐྱབ་ད་མ་པ་ར་མ་བཏུབ། དེ་ལས་ཏེ་ཡང་ཁོ་ར་གི་བེ་ཊི་རི་ག་ཅི་ལོ་ཨ་ནི་མར་ཁུ་འདི་ཡོདཔ་སྦེ་མར་ཁུ་འདི་བཟོ་སྦེ་ཏེ་བེ་ཊི་རི་འདི་མེདཔ་འགྱོ་བཟུམ་ཅིག་འབད་བ་ཅིན་དེ་ལས་མི་འདི་གིས་ཏེ་ད་རུང་བེ་ཊི་རི་གསོ་ནི་གི་དང་དེ་ལས་མར་ཁུ་བླུག་ནི་གི་དང་ཨ་ནི་མ་ཤེས་པར་སྦེ་འབདཝ་སྒང་ལས་ཏེ་ང་བཅས་ར་མི་འདི་ཚུ་ཡང་ཏེ་ང་བཅས་ར་ཌའི་བི་ཊིསི་ཐོབ་མི་འདི་ཚུ་ཡང་ཏེ་དཀར་བཟུམ་སྦེ་ཏེ་མགུ་འཐོམ་སྟེ་ལུས་མི་འདི་ཚུ་ཏེ་ཨ་ནེ་སྦེ་འདུག་ཟེར་ཞུ་ནི། ཏེ་རོགས་ཌོག་ཊར་གྱིས་ཡང་དེ་སྦེ་ར་ཞུ་ནུག། བེ་ཊི་རི་མེདཔ་འགྱོ་བ་ཅིན་བེ་ཊི་རི་ར་གསོ་དགོ་ཟེར། མར་ཕར་ཕིའུལ་ང་བཅས་ཀྱི་མར་ཁུ་འདི་མཇུག་བསྡུ་དོ་ཨིན་པ་ཅིན་མར་ཁུ་ར་བླུག་ཤེས་དགོ་ཟེར་མས་པ། ཏེ་ཨ་ནི་འབད་བ་ཅིན་ལེགས་ཤོམ་ཡོད་ཟེར། ཏེ་ཨ་ནི་འབདཝ་སྒང་ལས་ད་རེས་ནངས་པ་ང་བཅས་ར་ག་ར་ཌའི་བི་ཊིསི་ཡོད་མི་འདི་ཚུ་ཏེ་དཀར་བཟུམ་ཅིག་མས་པ། ད་ག་དེ་འབད་ན་མ་ཤེས། ཏེ་ལམ་སྦུག་ནང་ལྷོདཔ་ད་ལུ་ཏེ་མར་ཁུ་བཟོ་བཟོཝ་ཨིན་ན་རང་གིས་མ་ཤེས། བེ་ཊི་རི་མེདཔ་འགྱོ་འགྱོཝ་ཨིན་ན་རང་གིས་མ་ཤེས། ཏེ་ཨ་ནི་སྦེ་ལུས་ཏེ་འདུག་ཟེར། ཏེ་མ་པ་གོ་བ་འདི་ཏེ་ཨ་ནི་སྦེ་གོ་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་ཌོག་ཊར་གྱིས་ག་ཅི་གསུངས་ནུག་ཟེར་བ་ཅིན་སྨན་འདི་ག་བཟུམ་ཅིག་འབད་འོང་ཟེར་སྨན་གྱིས་ཕན་མི་ཐོགས་ཟེར་ཞུ་རྒྱུ་རྩ་ལས་ར་མིན་འདུག་ཟེར་ཞུ་ནི། སྨན་འདི་གིས་ཌའི་བི་ཊིསི་གི་སྨན་འདི་གིས་ཏེ་ཕན་ཐོགས་ཟེར་མས། དེ་འབདཝ་ད་ལུ་ཏེ་སྨན་འདི་ག་དེམ་ཅིག་ར་བཟའ་སྟེ་ར་འབད་རུང་ཏེ་ནད་གཞི་འདི་དྲག་ནི་གི་འདི་མེད་ཟེར་མས། ཨིན་ཅི་མིན་ཅི་ང་བཅས་ར་བཟའ་ནི་གི་རྫས་སྦྱོར་འདི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་བཟའ་ནི་གི་འདི་སྡུག་ར་བཟའ། དེ་ལས་འདི་ཏེ་ཌོག་ཊར་ལས་གནང་མི་སྨན་འདི་ར་བཟའ་འབད་བ་ཅིན་ཨ་ནི་མི་ངོམ་འདི་མི་དྲག་ཟེར་མས་པ། ད་ཨ་ནི་བཟུམ་སྦེ་ད་རེས་ནངས་པ་སྨན་བཟའ་ཡི་ར་ཏེ་ལོ་ངོ་30་རེ་ལོ་ངོ་20་རེ་འགྱོ་མི་ག་ནི་ནདཔ་ག་དེམ་ཅིག་འདུག་ལགས། ཏེ་ཨ་ནི་བཟུམ་སྦེ་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་སྒང་ལས་ཏེ་ང་བཅས་ར་གི་སྨན་གྱི་ད་དཔེ་སྦེ་ཞུ་བ་ཅིན་ཌོག་ཊར་གྱིས་ག་ཅི་གསུངས་ནུག་ཟེར་བ་ཅིན་སྨན་འདི་གིས་འདི་དྲག་དོ་བཟུམ་ཅིག་སྦེ་ཕར་ཕྱི་ཚུར་ཕྱི་སྦེ་དཔེ་འབད་བ་ཅིན་ཌོག་ཊར་གྱིས་ག་ཅི་གསུངས་མས་ཟེར་བ་ཅིན་ང་བཅས་ར་གི་ཐབ་ཚང་ནང་ལུ་དེ་ལས་ཨ་ནི་ཚོད་བསྲེ་མེདཔ་འགྱོ་འགྱོཝ་དང་འདི་ཚུ་པུ་ར་ང་བཅས་མར་ཌསཊ་བིན་ནང་བཀོ་དོ་པ་ཏེ་སྨོ་ཤིག་ལགས། ཨ་ནི་ཌསཊ་བིན་འདི་ཐབ་ཚང་ནང་འདུག། ཡོདཔ་ཅིག་ལས་ཨ་ནི་ཌསཊ་བིན་འདི་མ་གཞི་ཨ་ཕར་ལས་འཐུ་སྦེ་བཀོ་དགོཔ་ཅིག་མས་པ་ཕྱི་ཁ་ལུ། དེ་འབདཝ་ལུ་མ་བཀོ་བར་ཨ་ནེ་སྦེ་ར་བཞག་དོ་མས། ད་དཔེ་འབད་བ་ཅིན་སྨན་གྱིས་ང་བཅས་ར་མི་ཨ་ནེ་སྦེ་བཞག་དོ་མས་པ། དེ་ལས་ཏེ་ཐབ་ཚང་འདི་འགྲིམ་ན་མས་ཟེར་བ་ཅིན་ཨ་ནི་མི་འདི་གིས་འཐུ་འབག་ཅིག་ཕར་བེཌ་རུམ་ནང་བཙུགས་དོ་མས། དེ་ལས་ཨ་ནི་བེཌ་རུམ་ནང་བཙུགས་བཞགཔ་ད་ལུ་ཏེ་ཡོདཔ་ཅིག་ལས་བེཌ་རུམ་འདི་འགྲིམ་ན་དོ་མས། ད་བེཌ་རུམ་འགྲིམ་ན་མས་ཟེར་སླབ་སྦེ་འབག་ཅིག་ཏེ་ཕར་སི་ཊིང་རུམ་ནང་བཙུགས་བཞག། སི་ཊིང་རུམ་འགྲིམ་ན་མས་ཟེར་ཏེ་ཊོའི་ལེཊ་ནང་བཙུགས། ཏེ་ཨ་ནེ་སྦེ་ཕར་སྤོ་ཚུར་སྤོ་སྦེ་ཏེ་ཨ་ནེ་སྦེ་སྡོད་དོ། ཏེ་དཔེ་འབད་བ་ཅིན་སྨན་གྱིས་འབད་རུང་ཏེ་ཨ་ནེ་སྦེ་བཞག་འོང་ཟེར་མས་པ། དྲག་དོ་བཟུམ་ཅིག་སྦེ། ད་རུང་ན་དོ་བཟུམ་ཅིག་སྦེ་དྲག་དོ་བཟུམ་ཅིག་སྦེ་ན་དོ་བཟུམ་ཅིག་སྦེ་ཏེ་ཨ་ནེ་སྦེ་ཕར་སྤོ་ཚུར་སྤོ་སྦེ་ཨ་ནེ་སྦེ་ལུས་དོ་མས་པ། དེ་འབདཝ་ད་སྨན་གྱིས་འདི་ཕན་ཐོགས་དོ་མས་པ། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་བཞེས་སྒོ་འདི་མར་ཁ་ནང་ལས་མར་བཙུགས་ནི་གི་འདི་བཟེད་སོང་པ་ཅིན་ཏེ་ཨ་ནི་བཟུམ་སྦེ་ལཱ་ཁག་བཏངམ་ཨིན་པས་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ཏེ་ཨིན་ཅི་མིན་ཅི་ང་བཅས་ར་གི་ཨ་ནི་ཌསཊ་བིན་འདི་ཨིན་ཅི་མིན་ཅི་ཕྱི་ཁར་ར་བཀོ་དགོ་ཟེར་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ཌོག་ཊར་གྱིས་དཔེ་བཞག། ད་ད་རེས་ནངས་པ་ང་བཅས་ར་མི་འདི་ཚུ་ཟས་ག་ཅི་བཟའ་སྟེ་ཌའི་བི་ཊིསི་ཐོབ་ཨིན་ན། མི་དང་ཕུ་གི་མི་འདི་ཚུ་ཏེ་ཟས་ག་དེ་སྦེ་བཟའ་སྟེ་ཌའི་བི་ཊིསི་མ་ཐོབ་ཨིན་ན། འདི་སྐོར་ལས་ཏེ་ཁ་གསལ་སྦེ་འདུག་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ནཱ་བུ་འདི་ཚུ་ག་ར་གིས་ལེགས་ཤོམ་སྦེ་གསན་གནང་ཟེར་ཞུ་ནི། ད་དང་པ་ར་དང་ཕུ་གི་མི་འདི་ཚུ་གིས་ཟས་ག་ཅི་བཟའ་ནུག་ཟེར་བ་ཅིན་མང་དཔེ་འབད་བ་ཅིན་ལ་ལུ་གིས་མངམ་སྦེ་བཟའ་སྟེ་ལ་ལུ་ཉུང་སྦེ་བཟའ་སྟེ་ཨ་ནི་སྦེ་ཨིན་མས་པ། ཨ་ནི་མཐོ་ཚད་འདི་ཚུ། ད་དང་ཕུ་མི་འདི་ཚུ་གིས་མང་ཤོས་ར་ག་ཅི་བཟའ་ནུག་ཟེར་བ་ཅིན་ཏེ་ང་བཅས་ར་ཤ་སེམས་ཅན་གྱི་ཤ་ལུ་བརྟེན་ཏེ་བཟའ་སྟེ་བཞུགས་འདུག་ཟེར་མས་དང་ཕུ་གི་མི་འདི་ཚུ་གིས། ཏེ་ཨ་ནི་གི་འོག་ལས་འབདན་ཁོང་གིས་ཏེ་ང་བཅས་ར་གི་ཤིང་འབྲས་དང་དེ་ར་ང་བཅས་ར་ཚོད་བསྲེ་འདི་ཚུ་ལག་ལེན་འཐབ་ནུག་ཟེར་མས་པ། ཏེ་ཨ་ནི་གི་འོག་ལས་ང་བཅས་ར་འབྲུ་སྣ་དགུ་འདི་ཚུ་ཏེ་ལག་ལེན་འཐབ་ནུག་ཟེར་མས། ཏེ་ཨ་ནི་གི་འོག་ལས་འབདཝ་སྒང་ལས་ཏེ་ང་བཅས་ར་གི་ནོར་སེམས་ཅན་ལས་ཐོན་མི་གི་མར་དར་ཚི་དཝ་དར་ཆུ་ཨ་ནི་འདི་ཚུ་གིས་ལག་ལེན་འཐབ་ནུག་ཟེར་མས་པ། ཏེ་ཨ་ནི་གི་མཇུག་ལས་འབདན་མར་ཉུང་ཤོས་ཉུང་ཤོས་ར་ཏེ་ག་ཅི་ལག་ལེན་འཐབ་ནུག་ཟེར་བ་ཅིན་དང་ཕུ་གི་མི་འདི་ཚུ་གིས་ཏེ་པོརོ་སེསི་ཕུཌ་ཟེར་ཏེ་ང་བཅས་ར་གི་ཕེཀ་ཊི་རི་ནང་ལས་ཐོན་མི་གི་ཅ་ལ་འདི་ཚུ་འབདན་ཏེ་ག་དེ་དྲག་དྲག་ཉུང་ཀུ་བཞེས་ནུག་ཟེར་མས་པ། དཔེ་འབད་བ་ཅིན་བིས་ཀུཊ་ལོ་ཇུསི་ལོ་ཀོ་ཀ་ལོ་ཝའི་ཝའི་ལོ་དེ་ལས་ཏེ་མ་འདྲཝ་མ་འདྲཝ་རྫས་འགྱུར་ག་ཅི་ར་འབད་རུང་མར་ཕེཀ་ཊི་རི་ནང་ལས་ཐོན་མི་འདི་ཏེ་ཁོང་དང་ཕུ་མི་འདི་ཚུ་གིས་ཏེ་ག་དེ་དྲག་དྲག་ཉུང་ཀུ་སྦེ་བཟའ་ནུག་ཟེར་མས། ད་ཨ་ནི་སྦེ་རོགས་ཀྱིས་གསུངས་མི་འདི་ཏེ་གོ་བ་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ད་ང་བཅས་ར་མནོ་བསམ་བཏང་དགོཔ་འདི་ཐེབས་ཅིག་ར་འདུག་ཟེར་ཞུ་ནི། དང་ཕུ་མི་འདི་ཚུ་གིས་ད་ ཏེ་རོགས་ཨ་ནེ་སྦེ་གཅིན་སྙི་གི་ནད་གཞི་མ་ཐོབ་མི་འདི་ང་བཅས་ཀྱི་པོརོ་སེསི་ཕུཌ་འདི་ཚུ་འདི་གནམ་མེད་ས་མེད་ཉུང་ཀུ་སྦེ་བཞེས་ནི་འདི་གིས་ཨིན་པས་ཟེར་ཞུ་ནི། ཨིན་རུང་ད་ང་ད་རིས་ནངས་པ་གི་ང་བཅས་ར་འདི་ཚུ་གིས་ཏེ་བཞེས་སྒོ་ག་ཅི་ར་བཟའཝ་ཨིན་ན་ད་དེའི་སྐོར་ལས་ཏེ་ཞུ་ནི་ཟེར་ཞུ་ནི། ད་ད་རིས་ནངས་པ་ང་བཅས་ར་མི་འདི་ཚུ་གིས་ག་ཨིན་རུང་ཞུ་ནི་མིན་འདུག། ག་འབད་དེ་ར་འབད་རུང་ང་བཅས་ར་གིས་དང་པ་ར་ག་ཅི་གདམ་ཁ་རྐྱབ་སྨོ་ཟེར་བ་ཅིན་པོརོ་སེསི་ཕུཌ། བིས་ཀེཊ། དེ་ལས་ཀོ་ཀ་མེ་གི་ཝའི་ཝའི། དེ་ལས་ཇུསི་འདི་ཚུ་ག་ར་ད་ཕེཀ་ཊི་ནང་ལས་འཐོན་འཇམ་ཏོང་ཏོ་སྦེ་རང་གི་ཁྱིམ་སྒོ་ཁ་ལུ་ཚོང་ཁང་ནང་ལུ་བཙོང་ནི་ཡོདཔ་ལས་ཕར་འགྱོ་ཅི་ཏི་རུ་སྤྲོདཔ་ཅིག་ཉོ་འབག་འོང་ཆོག་ཆོག། བཟའ་ཆོག་ཆོག། འཐུང་ཆོག་ཆོག། ཏེ་ཨ་ནི་པོརོ་སེསི་ཕུཌ་འདི་ཚུ་འདི་ཏེ་ཨ་ནི་ལག་ལེན་འཐབ་མས་ཟེར་ཞུ་ནི། ད་ཨ་ནི་པོརོ་སེསི་ཕུཌ་གི་སྐོར་ལས་ཨ་ཙི་ཞུ་འདྲཝ་ཅིག་འབད་བ་ཅིན་ཌོག་ཊར་ཇེ་སན་ཕང་གིས་ག་ཅི་གསུངས་སྨོ་ཟེར་བ་ཅིན་པོརོ་སེསི་ཕུཌ་ཕེཀ་ཊི་ནང་བཟོ་མི་འདི་ཚུ་འདི་ག་ར་ཧི་ཌེན་ཤུ་གར་ཡོད་ཟེར་མས། ཨ་ནཱ་ལུ་བཞེས་སྒོ་ཞིམ་ཏོང་ཏོ་མི་གིས་ཉོ་བཟའ་བཅུག་ནི་གི་དོན་ལས་ག་ནི་བ་ཞིམ་ཏོང་ཏོ་འདི་ཁོང་གིས་ཅི་ནི་བླུགས་ཏེ་ཡོད་ཟེར་མས། ཅི་ནི་གིས་ཡང་མི་དོ་འདི་དང་འདྲཝ་ཀེ་མི་ཀཱལསི་འདི་ཚུ་བླུགས་ཏེ་ཡོད་ཟེར། ཨ་ནི་ཅི་ནི་དང་ཀེ་མི་ཀཱལསི་འདི་ཚུ་གིས་སྦེ་ཏེ་ང་བཅས་ར་གི་ཌའི་བི་ཊིསི་ཐོབ་མི་ནད་གཞི་ཏེ་ཌའི་བི་ཊིསི་རྐྱངམ་ཅིག་མེན་མས། གཞན་ནད་གཞི་ཐོབ་མི་འདི་ཚུ་ག་ར་ཏེ་འདི་ཨིན་པས་ཟེར་ཌོག་ཊར་གྱིས་གསལ་རི་རི་སྦེ་ར་ནཱ་གསུངས་བཞག་ནུག་ཟེར་ཞུ་ནི། ཏེ་ཨ་ནི་འོག་ལས་རྐྱངམ་ཅིག་ང་བཅས་ར་ད་རེས་ནངས་པ་མི་འདི་ཚུ་གིས་ཏེ་ང་བཅས་ར་ཤ་ལུ་ཏེ་ཨ་ནི་ལག་ལེན་འཐབ་མས་ཟེར་ཞུ་ནི། ཤ་བཟའ་ནི་གི། ད་ཨ་ནི་གི་འོག་ལས་ཤིང་འབྲས་དང་ང་བཅས་ར་གི་ཚོད་བསྲེ་འདི་ཚུ། ཏེ་ཨ་ནི་གི་འོག་ལས་ང་བཅས་ར་འབྲུ་སྣ་དགུ་འདི་ཚུ། ཏེ་ཨ་ནི་གི་འོག་ལས་འབད་བའི་སྒང་ལས་དེ་ལས་ཏེ་ང་བཅས་ར་གི་ཨ་ནི་བ་ནོར་སེམས་ཅན་ལས་ཐོན་མི་གི་མར་དང་རྩི་འདི་ཚུ་ཏེ་ཨ་ནི་ལག་ལེན་འཐབ་མས་ཟེར་མས། ཏེ་ད་རེས་ནངས་པ་བཟའ་ནི་གི་པེ་ཊརན་འདི་ཚུ་ཏེ་ཨ་ནེ་སྦེ་ཡར་སོ་ནུག་ཟེར་མས། དང་ཕུ་དང་ད་རེས་ནངས་པ་གི་བཟའ་ནི་འདི་ཏེ་མ་འདྲཝ་ཅིག་སྦེ་ར་ཡར་སོ་ནུག་ཟེར། ཏེ་ཌོག་ཊར་གྱིས་དེ་སྦེ་ར་གསུངས་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ད་ད་རེས་ཏེ་ནཱ་ནཱ་བུ་འདི་ཚུ་གིས་ཏེ་ག་ཅི་མཛད་དགོཔ་སྨོ་ཟེར་བ་ཅིན་ཏེ་ག་ར་ཨིན་རུང་ནད་གཞི་ཡོད་རུང་འདྲ་མེད་རུང་འདྲ་ང་བཅས་ར་གི་པོརོ་སེསི་ཕུཌ་ཏེ་ཕེཀ་ཊི་ནང་ལས་ཐོན་མི་འདི་ཚུ་འདི་ག་དེ་དྲག་དྲག་འཛེམ་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་མི་འདི་ཚུ་ད་རེས་ནངས་པ་མི་འདི་ཚུ་གཅིན་སྙི་གི་ནད་གཞི་ཐོབ་མི་འདི་ག་དེ་སྦེ་ཨིན་མས་ཟེར་བ་ཅིན་ཌོག་ཊར་གྱིས་ཅིག་ག་ཅི་གསུངས་མས་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་སྦེ་སྐྱེས་སྦེ་དེ་ལས་ཨ་ལུ་གིས་ཨའི་གི་ཨོམ་འཐུང་སྦེ་ཧ་ལམ་ཟླཝ་ལྔ་དྲུག་བདུན་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཕམ་གྱིས་ཨ་ལུ་འདི་ཚུ་ལུ་ག་ཅི་བྱིནམ་སྨོ་ཟེར་བ་ཅིན་གཅིན་སྙི་འདི་ཆུང་ཀུ་སྒང་ལས་ར་ཁ་ནང་ལས་མར་གཅིན་སྙི་བཙུགས་མས་ཟེར་མས་པ། དེ་ལས་ང་བཅས་ར་གི་ཇུསི་ཉོ་བྱིན་ནི་ཡོདཔ་ལོ། དེ་ལས་ང་བཅས་ར་གི་ཁབ་ཟས་འདི་ཚུ་བྱིན་ནི་ཡོདཔ་ལོ། དེ་ལས་ཅིཔསི་འདི་ཚུ་བྱིན་ནི་ཡོདཔ་ལོ། ཨ་ནི་ཕེཀ་ཊི་གི་ཅ་ལ་འདི་ཚུ་འདི་ཏེ་ཨ་ལུ་འདི་ཚུ་དགའ་ཡི་ཟེར་ཞིམ་པས་ཟེར་མནོ་སྟེ་ཏེ་ཆུང་ཀུ་སྒང་ལས་ར་གཅིན་སྙི་བཙུགས་མི་འདི་ཏེ་འདི་ཨིན་པས་ཟེར་ཞུ་ནི། ཏེ་ཨ་ནི་ཡང་ཏེ་ང་བཅས་ར་ཕམ་འདི་ཚུ་གིས་མནོ་བསམ་བཏང་དགོཔ་འདི་ཁག་ཆེ་བས། ཏེ་ཨ་ལུ་ཆུང་ཀུ་སྒང་ལས་ར་གཅིན་སྙི་བཙུགས་ནི་འདི་ཏེ་ང་བཅས་ལས་ཕམ་འདི་ཚུ་ལུ་ཡང་གཟེར་བ་འདུག་ཟེར་ཏེ་ཌོག་ཊར་གྱིས་ཏེ་གསུངས་བཞག་ནུག་ཟེར་ཞུ་དོ། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་མི་འདི་ཚུ་ཏེ་ཨ་ནི་བཟུམ་མའི་གི་གཅིན་སྙི་ཟ་ཡི་ར་གཅིན་སྙི་ཟ་ཡི་ར་ཉམ་ཐག། ཏེ་མང་ཤོས་ར་ང་བཅས་ར་པོརོ་སེསི་ཕུཌ་གིས་ཉམ་ཐག་དོ་མས་པ་ང་བཅས་མི་འདི་ཚུ་འདི། ཏེ་ཨ་ནི་གཅིན་སྙི་འདི་ཚུ་གིས་སྦེ་ཉམ་ཐག་སྦེ་འབདཝ་ལས་ཏེ་ཨ་ནི་མི་འདི་ཚུ་ཉམ་ཐག་ཡི་ར་ལྟོགས་བཀྱེས་ཉམ་ཐག་ཡི་ར་ལྟོགས་བཀྱེས་ཏེ་ཉམ་ཐག་ཡི་ར་ལྟོགས་བཀྱེས་སྦེ་ཏེ་གནམ་མེད་ས་མེད་ཟ་འགྱོ་བས་ཟེར་མས། དེ་ལས་ཨ་ནི་འབདཝ་ལས་ཉམས་གནམ་མེད་ས་མེད་བཏང་བའི་སྒང་ལས་ཏེ་ནད་གཞི་ག་ར་ང་བཅས་ར་ཌོག་ཊར་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་བརྒྱ་ཆ་ལས་90་འདི་མི་ཉམས་ཡོད་མི་གིས་ཐོབ་ཟེར་མས། ང་བཅས་གཅིན་སྙི་གི་ནད་གཞི་འདི། ཏེ་ཨ་ནི་འདི་ང་བཅས་ར་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ཀྱི་གཟུགས་འདི་ཨ་ཙི་ང་བཅས་ར་ཚད་དང་ལྡན་ཏོག་ཏོ་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་གཅིག་འདི་ཌོག་ཊར་གྱིས་གསུངམ་ད་ལུ་ད་ང་བཅས་ར་ད་རེས་ནངས་པ་མི་འདི་ཚུ་འདི་ཨ་ནི་གཅིན་སྙི་ཟ་ནི་འདི་དྲག་ར་དྲག་ནུག་ཟེར། ཏེ་ཨ་ནི་གཅིན་སྙི་འདི་ཕབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་འབྲུ་སྣ་དགུ་ཟ་ནི་འདི། ད་འབྲུ་སྣ་དགུ་གི་སྐོར་ལས་ད་མ་ཞུ་ནི། ང་བཅས་ར་ཨ་ནི་ལྟོ་གི་ཨ་ནི་བཟའ་འཐུང་གི་ལས་རིམ་ནང་ལུ་འབདཝ་ད་ལུ་ང་འབྲུ་སྣ་དགུ་འདི་ཚུ་ག་ཅི་ར་ཨིན་ན་ཞུ་ནི། མ་གཞི་མ་མཁྱེནམ་མི་འོང་། ཏེ་ཨ་ནི་སྦེ་ཏེ་ང་བཅས་ར་གི་འབྲུ་སྣ་དགུ་འདི་ཚུ་ཡང་གནམ་མེད་ས་མེད་ཟ་ནི་འགོ་བཙུགས་ནུག་ཟེར། ཏེ་ཨ་ནི་ཨིན་ཟེར་མས། ད་གཅིག་འདི་ཏེ་ང་བཅས་ར་ལྟོ་ཟ་ནི་གི་ཨི་ཊིང་ཧེ་བིཊསི་ཟེར་སླབ་མས་ལགས། ད་ཨ་ནི་ཨི་ཊིང་ཧེ་བིཊསི་འདི་དང་ཕུ་གི་མི་དང་ད་རེས་ནངས་པའི་མི་འདི་མི་འདྲ་ཟེར། ཏེ་ཌོག་ཊར་གྱིས་ག་དེ་སྦེ་ཞིབ་འཚོལ་ནང་ག་དེ་སྦེ་ཐོན་ནུག་ཟེར་བ་ཅིན་དང་ཕུ་གི་མི་འདི་ཚུ་གིས་འདི་རོགས་ལྟོ་ཊའིམ་ནང་རྐྱངམ་ཅིག་ཟ་བས་ཟེར་མས། ཏེ་དཔེ་འབད་བ་ཅིན་དྲོ་པ་གི་བྲེག་ཕཱསཊ་འདི་བཞེས། དེ་ལས་བྲེག་ཕཱསཊ་དང་ལཱནཆ་གི་བར་ན་ཡང་ཁོང་གིས་ག་ནི་ཡང་མི་ཟ་ཟེར་མས། རོགས་དང་ཕུ་མི་འདི་ཚུ་གིས། དེ་ལས་ལཱནཆ་འདི་ དེ་ལས་ང་བཅས་ཉི་མ་གི་ལན་ཆི་འདི་བཞེས་ཚར་ཞིནམ་ལས་ཏེ་ཕྱི་རུ་གི་ཌི་ནར་ལུ་ཏེ་ཌི་ནར་བཞེས་པས་ཟེར་མས་དང་ཕུའི་མི་འདི་ཚུ་གིས། ཏེ་ད་རེས་ནངས་པ་ང་བཅས་ར་མི་འདི་ཚུ་གི་བཟའ་ཐངས་འདི་ཟེར་ར་ཟེརཝ་མས་ཟེར། ང་བཅས་ར་ཁ་འདི་རྩ་ལས་ར་བཞེས་ཏེ་སྡོདཔ་སྦེ་ཏེ་རྩ་ལས་ར་མི་བཞག་པས་ཟེར་མས་པ། དྲོ་པ་ལོངམ་ཅིག་ཆུ་ལས་འགོ་བཙུགས་ཇ་ལས་འགོ་བཙུགས་དེ་ལས་བྲེག་ཕཱསཊ་ཟ། ཏེ་བྲེག་ཕཱསཊ་ཟ་ཚར་ཞིནམ་ལས་དེ་ལས་ཉི་མ་གི་ལན་ཆི་དང་བྲེག་ཕཱསཊ་གི་བར་ན་ད་རུང་ཇ་ཅིག་འཐུང་ཁ་ཟས་ཅིག་ཟ་སྦེ། ཏེ་ཨ་ནཱ་ལས་རྟིང་བདའ་སྟེ་ར་དེ་ལས་ང་བཅས་ར་གི་ཉི་མ་གི་ལན་ཆི་འདི་ཏེ་ལན་ཆི་ཟ་ཚར་སྦེ་ཆུ་ཚོད་4 དང་5 གི་བར་ན་ད་རུང་ང་བཅས་ར་མི་འདི་ཚུ་གིས་ཇ་ཅིག་འཐུང་། དེ་ལས་ཁ་ཟས་ཅིག་དེ་ལས་ཟཝ། ད་འདི་བཟུམ་སྦེ་ཏེ་སྟེང་མ་ལུ་ཏེ་ཨ་ནི་བཟུམ་སྦེ་ཟ། ད་ཏེ་ཨ་ནཱ་ལས་འབདན་ཏེ་ཕྱི་རུ་ཁམས་འབདཝ་སྒང་ལས་ཏེ་ལ་ལུ་ཆང་འཐུང་མི་གིས་ཆང་ཅིག་འཐུང་སྦེ། ཏེ་ཨ་ནཱ་ལས་ཏེ་ཕྱི་རུ་གི་ཌི་ནར་འདི་བཞེས། ཏེ་ཌི་ནར་བཞེས་ཚར་བའི་ང་བཅས་ར་མི་གིས་འདི་ཁ་བདེཝ་མི་བཞག་པས་ཟེར་མས་པ་ད་རེས་ནངས་པ་མི་འདི་ཚུ་གིས། གནམ་ནམ་ལས་བཟའ་བཟའ་བ་གི་མི་འདི་གིས་བཟའ་བཟའ་ས་བཟའ་བཟའ་ས་ཉིནམ་གཅིག་བཟའ་སྟེ་ར་ཏེ་བཞུགས་མས་ཟེར་མས་པ། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་ནངས་པ་གི་ང་བཅས་ར་མི་འདི་ཚུ་ཉམས་གནམ་མེད་ས་མེད་ཉམས་ཡོད་མི་འདི་ཨ་ནི་མས། བཟའ་ནི་མང་མི་སྒང་ལས་ཏེ་ཉམས་ལྟ་སྟེ་ཨིན་མས་ཟེར་ཏེ་ཌོག་ཊར་གྱིས་དེ་སྦེ་གསུངས་ནུག། ཏེ་ང་བཅས་ར་ཉམས་ཕབ་དགོཔ་འདི་ཨ་ནི་འདི་ཚུ་གནམ་མེད་ས་མེད་ཁག་ཆེ་བས། ད་ཌོག་ཊར་གྱིས་ཅིག་ག་ཅི་གསུངས་ནུག་ཟེར་བ་ཅིན་ང་བཅས་ར་གི་གཅིན་སྙི་ཡོད་མི་གི་ཌའི་བི་ཊིསི་ཡོད་མི་གི་མི་འདི་མི་ངོམ་འདི་ག་བཟུམ་ལུ་ཆ་བཞག་དགོཔ་སྨོ་ཟེར་བ་ཅིན་ང་བཅས་ར་མི་འདི་གཅིན་སྙི་གི་བོ་ར་བཟུམ་ཅིག་སྦེ་ཆ་བཞག་དགོ་པས་ཟེར་ཞུ་ནི། ང་བཅས་ར་མི་འདི་ཌའི་བི་ཊིསི་ཐོབ་ཚར་བའི་སྒང་ལས་ཏེ་ང་བཅས་ར་གཅིན་སྙི་མེད་པའི་མི་འདི་ག་ཡང་མེད་ཟེར་མས་པ། ག་ཡ་ར་གཅིན་སྙི་ཡོད་ཟེར། དེ་འབདཝ་ད་རོགས་ཌའི་བི་ཊིསི་མ་ཐོབ་མི་འདི་ཚུ་ཚད་འདུག་པ་ཚད། ཏེ་ང་བཅས་འདི་ཚུ་ཌའི་བི་ཊིསི་ཐོབ་མི་འདི་ཚུ་འདི་ཚད་ལས་བརྒལ་སོངམ་སྦེ་ཏེ་ཨ་ནི་བོ་ར་སྒམ་ག་ཡ་ར་གཅིན་སྙི་ཨིན་ཟེར། ཏེ་ང་བཅས་ར་གཟུགས་ཁར་གཅིན་སྙི་འདི་གང་ཚར་ཡི་ཟེར་མས་པ། ད་ཨ་ནི་གཅིན་སྙི་འདི་གཅིན་སྙི་གི་རིགས་རྣམས་འདི་ག་ཅི་ར་ཨིན་ན་ང་བཅས་ར་གིས་མ་ཤེས། ཏེ་ཟ་ཡི་ར་བཞག་ཟ་ཡི་ར་བཞག། ཏེ་ཨ་ནི་གིས་སྦེ་ཏེ་གཟུགས་འདི་ཚུ་ག་ར་མེདཔ་འགྱོ་མི་འདི་འདི་ཨིན་ཟེར་མས། ད་དཔེ་འབད་བ་ཅིན་ཌོག་ཊར་གྱིས་ཅིག་ནང་ལུ་དཔེ་སྦེ་ག་དེ་སྦེ་གནང་བཞག་ནུག་ཟེར་བ་ཅིན་ང་བཅས་ར་ད་དཔེ་འབད་བ་ཅིན་ཕར་དང་ཚུར་འགྱོཝ་ད་ལུ་ང་བཅས་ར་གི་སུཊ་ཀེསི་འདི་ནང་ལུ་ཅ་ལ་འདི་ལྟེམ་ལྟེམ་སྦེ་བཙུགས། འདི་ཐོག་ཁ་ལུ་ད་རུང་ཇེ་ཀེཊ་ལུས་སོ་ནུག་ལོ། ད་རུང་དོམ་ཅིག་ལུས་སོ་ནུག་ལོ་ཟེར་མ་པ་ལས་ར་ཕར་ཨ་ནི་ང་བཅས་ར་སུཊ་ཀེསི་འདི་ལྟེམ་ལྟེམ་གང་ཚར་ཡི་ཟེར་ད་རུང་གནམ་མེད་ས་མེད་ཨེབ་ད་རྐྱབ་སྦེ་བཙུགས། གནམ་མེད་ས་མེད་ཨེབ་འདི་བཙུགས་འབད་བའི་སྒང་ལས་ཏེ་མཇུག་མཐའ་མཇུག་ལུ་ག་ཅི་འབད་འོང་སྨོ་ཟེར་བ་ཅིན་ཨ་ནི་ཅེན་འདི་མེདཔ་འགྱོ་ཡི་ཟེར་མས། གནམ་མེད་ས་མེད་ཏེ་སུཊ་ཀེསི་ནང་ལུ་གནམ་མེད་ས་མེད་ཏེ་བཞག་སྦེ་དེ་ལས་ཅ་ལ་འདི་ཨ་ནི་སྦེ་བསྡམས་བཏང་མི་སྒང་ལས་ཏེ་ཡིབ་ཅིག་ལས་ཏེ་ནང་ན་ཏེ་གཅིན་སྙི་དྲག་ར་དྲག་པའི་སྒང་ལས་ཏེ་ཕྱི་ཁར་འཐོན་འགྱོ་ཡི་ཟེར། ཏེ་དཔེ་འདི་བཟུམ་སྦེ་དེ་ལས་ཡིབ་ཅིག་ལས་སུཊ་ཀེསི་ནང་གི་ཅ་ལ་འདི་ཚུ་ཏེ་ནང་ན་ཨེབ་ད་རྐྱབ་སྦེ་བཙུགས་ནི་འདི་གིས་ཡིབ་ཅིག་ལས་ཅེན་འདི་ཚུ་མེདཔ་བཏང་སྦེ་ཏེ་ཕྱི་ཁར་འཐོན་འོང་པས་ཟེར་མས། ཏེ་ཨ་ནི་བཟུམ་སྦེ་ཏེ་ཌོག་ཊར་གྱིས་གསུངས་བཞག་ནུག། ཏེ་འདི་དང་འདྲཝ་སྦེ་ཏེ་ཌོག་ཊར་གྱིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་ར་ཀ་ལ་ཟམ་ནང་ལུ་ལྟོ་བཟོཝ་ད་ལུ་ཏེ་ལྟོ་འདི་ཚད་ལས་བརྒལ་ཏེ་ཨ་ནི་ཆུམ་འདི་ཚད་ལས་བརྒལ་ཏེ་བླུགས་པ་ཅིན་ལྟ་མ་ལྟོ་ཚོ་བའི་སྒང་ལས་ག་ར་ཕྱི་ཁ་ལས་མར་འཐོན་འགྱོ་འོང་ཟེར་མས། ག་ཅི་སྨོ་ཟེར་ད་ཚད་མ་ཤེས་པར་བཙུགས་ནི་འདི་གིས། ཏེ་ཨ་ནི་ཚད་ལས་བརྒལ་ཏེ་བཙུགས་པའི་སྒང་ལས་དེ་ལས་ང་བཅས་རའིསི་ཀུ་ཀར་གྱི་ཕྱི་ཁ་ལས་ཕར་འཐོན་འགྱོ་འོང་ཟེར་མས་ལྟོ་འདི། ཏེ་ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་ཨིན། ང་བཅས་ར་གིས་ཚད་ཤེས་དགོ་ཟེར། ང་བཅས་གཅིན་སྙི་འདི་ཚད་ཅིག་སྦེ་བཙུགས་དགོ་ཟེར་མས་ང་བཅས་གཟུགས་ལུ། ཏེ་ཌོག་ཊར་གྱིས་ཅིག་ག་ཅི་གསུངས་ནུག་ཟེར་བ་ཅིན་ཏེ་ང་བཅས་མི་འདི་ཚུ་དཔེ་འབད་བ་ཅིན་རྐངམ་ལགཔ་འདི་ཚུ་བསྡམས་སྦེ་ཏེ་ང་བཅས་ར་མི་ལ་ལུ་གིས་ཏེ་ཁ་ནང་ལས་ཕར་ལྟོ་བཏི་སྟེ་བྱིན་པ་ཅིན་ལྟོ་སྔོན་མ་ལས་ར་ཕོ་འགྲངས་ཏེ་ཡོད་ས་ད་རུང་རྐངམ་ལགཔ་བསྡམས་སྦེ་ལྟོ་བྱིན་པ་ཅིན་ད་ང་བཅས་མི་ངོམ་འདི་མནོ་བསམ་ག་དེ་སྦེ་བཏངམ་སྨོ་ཟེར་མས་པ། ཏེ་ཨ་ནི་སྟོན་མི་འདི་ཏེ་ང་བཅས་ར་ཌོག་ཊར་གྱིས་གསུངས་དོ་བཟུམ་ཅིག་འབད་བ་ཅིན་ང་བཅས་མི་ལུ་སེམས་ཅིག་དང་ལུས་ཅིག་ཡོད་ཟེར་མས། སེམས་འདི་གོ་མ་ཆོདཔ་འདྲཝ་ཅིག་འབད་བ་ཅིན་ལུས་འདི་ཏེ་ཨ་ནེ་སྦེ་རང་བཞིན་གྱིས་ར་རུལ་སྦེ་མེདཔ་འགྱོ་བས་ཟེར་མས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་གིས་དཔེ་འབད་བ་ཅིན་རྐངམ་ལགཔ་བསྡམས་ཏེ་ལྟོ་ཡར་ཁ་ལས་མར་བཏི་བྱིནམ་ད་ལུ་ཏེ་ང་བཅས་ར་གཟུགས་ཀྱིས་འདི་ཨ་ནེ་སྦེ་མནོ་འོང་ཟེར་མས་པ། ཝའི་སེམས་ཟེར། ཁྱོད་ང་ལུ་ནེ་ཚུན་ཚོད་ཀྱི་གཅིན་སྙི་བླུགས་ཏེ་ཟེར། ང་མི་དགོ་ཟེར་སླབ་རུང་ཁྱོད་ཀྱིས་ཉན་མི་བཏུབ་པས་ཟེར། ད་ནངས་པ་གནངས་ཚེ་ཡིབ་ཅིག་ལས་ང་ར་ཏེ་ནཱ་གཅིན་སྙི་གིས་གང་ཚར་ཡི། གཟུགས་ང་ར་གཅིན་སྙི་གིས་གང་ཚར་ཡི། སེམས་ཁྱོད་ར་གི་སེམས་གོ་མ་ཆོད་པ་གི་ལས་བརྟེན་ཟེར། ད་ནངས་པ་གནངས་ཚེ་ང་ར་འདི་གཟུགས་འདི་ཚུ་ག་ར་རུལ་འགྱོ་བའི་སྒང་ལས་ཏེ་ང་ར་འདི་དེ་ལས་ཅིག་ང་འདི་ཤི་སོང་བའི་སྒང་ལས་ཏེ་ཁྱོད་ར་སེམས་འདི་ཏེ་ངེའི་གཟུགས་ཁ་ལས་འཐོན་འགྱོ་དགོ་འོང་ཟེར། ཏེ་གཟུགས་ཀྱིས་འདི་ཨ་ནེ་སྦེ་ར་སླབ་འོང་ཟེར་མས་པ། ཏེ་ར་ང་བཅས་ར་སེམས་ཀྱིས་གོ་མ་ཆོད་པ་འབད་བའི་སྒང་ལས་ཏེ་སེམས་ཀྱིས་མནོ་བསམ་བཏང་མ་ཤེས་པ་ཅིན་ཏེ་ང་བཅས་ཀྱི་གཟུགས་འདི་རུལ་བས་ཟེར་མས་པ། ཏེ་ཨ་ནི་འབད་ནི་དེ་གིས་ཌོག་ཊར་གྱིས་གསུངས་བཞག་ནང་ལས་འདུག། ང་ གཙོ་མི་གཙོ་ང་བཅས་སེམས་འདི་གོ་ཆོད་ར་ཆོད་དགོ་ཟེར་གསུངས་བཞག་ནུག་ཟེར་ཞུ་ནི། ད་ཨ་ནི་འབདཝ་ལས་ཏེ་གཙོ་བོ་ར་ང་བཅས་ར་གིས་ག་ཅི་ར་འབད་དེ་ར་འབད་རུང་ཚེ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། འདི་དང་འདྲཝ་སྦེ་ཏེ་སེམས་ཤུགས་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ཟེར་ཞུ་ནི། ད་ཁག་ཆེ་ཏོག་ཏོ་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ད་རེས་ནངས་པ་ང་བཅས་ར་མི་འདི་ཚུ་ད་བཞེས་སྒོ་གི་སྐོར་ལས་ཞུ་ནི་ཟེར་ཞུ་ནི་ལགས། ད་བཞེས་སྒོ་འདི་ང་བཅས་ར་ག་ཅི་བཞག་དགོཔ་ཨིན་ན། ག་ཅི་འདི་བཟའ་དགོཔ་ཨིན་ན། ཏེ་ཨ་ནི་ག་ཅི་འདི་སྤང་དགོཔ་ཨིན་ན། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ། ད་ཨ་ནི་འབད་ནི་འདི་གིས་ཏེ་ག་ར་གིས་ད་ཨ་ནི་ནང་ལྷོདཔ་ད་ད་རུང་ཧེང་སྐལ་བརྩོན་ཤུགས་བསྐྱེད་སྦེ་ཏེ་ལེགས་ཤོམ་སྦེ་གསན་གནང་ཟེར་ཞུ་ནི། ད་ང་བཅས་ར་ལྟོ་གི་རིགས་རྣམས་ནང་འབདཝ་སྒང་ལས་ཏེ་ང་བཅས་ཀྱིས་ད་ང་བཅས་ར་རྫོང་ཁ་ནང་ག་དེ་སྦེ་ཞུ་ན་མ་ཤེས། ཨ་ནི་དཔེ་འབད་བ་ཅིན་carbohydrates, fats, fiber, དེ་ལས་པྲོ་ཊིན་ཟེར་འདུག་པ། ཨ་ནི་ཁག་བཞི། ད་ཨ་ནི་བཞི་ནང་ལས་ད་ང་བཅས་ར་གི་ཤུ་གར་ཌའི་བི་ཊིསི་ཐོབ་མི་མི་གིས་ག་ཅི་འདི་སྤང་དགོཔ་སྨོ་ཟེར། ད་དང་པ་ར་ང་བཅས་ར་སྤང་ནི་གི་སྐོར་ལས་ཞུ་གེ། ག་ཅི་འདི་སྤང་ནི་ན། Carbohydrates, fats, protein, fiber. Carbohydrates, protein, fats, fiber ཟེར་ཨ་ནི་བཞི་ནང་ལས་ད་ང་བཅས་འདི་སྤང་དགོཔ་འདི་ག་ཅི་ཨིན་ན་ཟེར་བ་ཅིན་ཏེ་ང་བཅས་ཀྱིས་ཨིན་ཅི་མིན་ཅི་ང་བཅས་ཀྱིས་ཀར་བོ་ཧའི་ཌེ་རེཊསི་འདི་སྤང་ནི་ཟེར་ཞུ་ནི་སྨ་རེ་ལགས། ད་ཨ་ནི་ཀར་བོ་ཧའི་ཌེ་རེཊསི་ནང་ལུ་ག་ཅི་འདུག་ཟེར་བ་ཅིན་ཀར་བོ་ཧའི་ཌེ་རེཊསི་ནང་པུ་ར་ཅི་ནི་ཨིན་པས་ཟེར་ཞུ་ནི། ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། མ་པ་ལས་ར་གཟུགས་ཁར་ཅི་ནི་གིས་གང་ཚར་ཡི་ས་ད་རུང་ཅི་ནི་ར་བཙུགས་པ་ཅིན་ཏེ་མི་བཏུབ་པས་ཟེར་ཞུ་ནི། ད་ཨ་ནི་འབདཝ་ལས་ཏེ་ང་བཅས་ཀར་བོ་ཧའི་ཌེ་རེཊསི་འདི་བཞག་དགོ་ཟེར་མས། ད་ང་བཅས་ར་ཀར་བོ་ཧའི་ཌེ་རེཊསི་ནང་གི་ནང་ལུ་ག་ཅི་ར་ཚུདཔ་མས་ཟེར་བ་ཅིན་ཏེ་ང་བཅས་ར་གི་འབྲུ་སྣ་དགུ་འདི་ཨ་ནཱ་ཚུདཔ་མས་ཟེར་ཞུ་ནི། ད་འབྲུ་སྣ་དགུ་འདི་ཚུ་འདི་ག་ཅི་ར་སྨོ་ཟེར་བ་ཅིན་མང་ཤོས་ར་མཁྱེན་ཏེ་འོང་། ཏེ་ང་བཅས་ར་གི་གེ་ཛ་ཀ་ནཱ་དེ་ལས་མེམ་ཇ་ཇོ་དེ་ལས་ང་བཅས་ར་གི་ཆུམ་གྱི་ལྟོ་དེ་ལས་སུ་ཁ་རོ་ཊི་ལོ་ཀབ་ཅི་ལོ་ཇོབ་ཅི་ལོ་ཟེར་ཨ་ནི་འདི་ཚུ་འབདན་ཏེ་རྩ་ལས་ར་བཞེས་མི་བཏུབ་པས་ཟེར་ཞུ་ནི། ད་ད་རེས་ནངས་པ་ང་བཅས་ར་མང་ཤོས་ར་ཏེ་ང་བཅས་ར་ཧིང་སངས་ས་མ་འདྲ་མི་འདི་འདི་ར་ཨིན་པས་ཟེར་ཞུ་ནི། དྲང་སྟེ་ར་ཞུ་དགོ། འདི་ཏེ་བློ་སྦ་གསང་མེད་པར་ཞུ་དགོ་ཟེར་ཞུ་ནི། ད་ང་བཅས་ར་ག་ཅི་ཏེ་ང་བཅས་ར་གིས་ག་གིས་ར་གསུངས་ཏེ་ར་འབད་རུང་བཞེས་སྒོ་ཨ་ཙི་རེ་ཨ་ཙི་རེ་བཟའ་བར་ཁྱད་ར་མེད་ཟེར། དེ་འབདཝ་ད་ཚད་ལས་བརྒལ་ཏེ་མ་བཟའ་ཟེར། ཏེ་ཨ་ནེ་སྦེ་གསུངས་ཏེ་ར་ཏེ་ང་བཅས་ར་འདི་ཚུ་གི་ཅི་ནི་འདི་ཏེ་ང་བཅས་ར་གཟུགས་ནང་ལུ་ལྟེམ་ལྟེམ་སྦེ་ལུས་མི་འདི་འདི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ད་ང་བཅས་ར་འབྲུ་སྣ་དགུ་འདི་སྤང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨིན་ཅི་མིན་ཅི་ང་བཅས་ར་ཅི་ནི་གི་ནད་གཞི་ཡོད་མི་འདི་ཚུ་འདི་འབྲུ་སྣ་དགུ་འདི་སྤང་ར་སྤང་དགོ་ཟེར་ཞུ་ནི། འདི་འདི་ཀརྨ་ཤེས་རབ་རང་རྐྱང་གིས་ཏེ་ནཱ་བུ་ཞུ་རྩ་ལས་ར་མེན་ཟེར་ཞུ་ནི། འདི་འདི་ཀེ་ན་ཌན་ཌོག་ཊར་ཇེ་སན་ཕང་གིས་ཡང་ལས་ཡང་དུ་ཁོ་ར་གི་པི་རེ་ཛེན་ཊེ་ཤཱན་ག་ཏེ་ར་འགྱོ་དོ་འགྱོ་སྟེ་ར་འབད་རུང་འདི་ར་གསུངས་ཏེ་འདུག་ཟེར་ཞུ་ནི། ད་འདི་དང་འདྲཝ་སྦེ་ཀེ་བ་འདི་བཞག་དགོ་པས། ཀེ་བ། ཀེ་བ་འདི་འདི་མ་པ་ལས་ར་མི་བཏུབ་པས་ཟེར་ཞུ་ནི། ཀེ་བ། ཏེ་འདི་དང་འདྲཝ་སྦེ་ང་བཅས་ར་ཤིང་འབྲས། ཏེ་ང་བཅས་ར་ཤིང་འབྲས་འདི་ཚུ་ར་འབད་རུང་ཨ་ཙི་རེ་འདི་ཏེ་ག་ཅི་ར་འབད་རུང་ཏེ་ཨ་ཙི་རེ་བཞེས་དགོ་བཞེས་དགོ་ཟེར་ཏེ། ཨ་ནི་ཤིང་འབྲས་ནང་ལུ་ཅི་ནི་གནམ་མེད་ས་མེད་འདུག་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཌའི་བི་ཊིསི་ཡོད་མི་མི་འདི་ཚུ་འབད་ནི་ཏེ་ཤིང་འབྲས་འདི་འཛེམ་ར་འཛེམ་དགོ། ཤིང་འབྲས་བཞེས་ནི་ར་མི་འོང་ཟེར། གཞན་རྣམས་མི་འདི་ཚུ་འདི་ཤིང་འབྲས་བཞེས་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི། ཤིང་འབྲས་ནང་ལུ་གནམ་མེད་ས་མེད་རྫས་འགྱུར་ང་བཅས་གཟུགས་ལུ་ཕན་པའི་གི་ཏེ་བཅུད་འདི་ཚུ་ག་ར་ཤིང་འབྲས་ནང་འདུག། འདི་འདི་ང་ར་གིས་ག་རིམ་ཅིག་ཤེས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ཅི་ནི་ཡོད་མི་མི་འདི་འདི་རྩ་ལས་ར་བཞེས་མི་བཏུབ་པས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ད་ང་བཅས་ར་ཅི་ནི་གི་རིགས་རྣམས་འདི་ཅ་ལ་འདི་ཚུ་འབད་རུང་འཐུང་ནི་གི་འབད་རུང་བཟའ་ནི་གི་འབད་རུང་ག་ཅི་ཡོད་དེ་ར་འབད་རུང་ང་བཅས་ར་གཟུགས་ཁར་ཅི་ནི་ཡོད་མི་མི་འདི་གིས་འདི་སྤང་ར་སྤང་དགོ་ཟེར་འདུག་ཟེར་ཞུ་ནི། ད་ཨ་ནི་ཚར་གཅིག་ལོག་ཞུ་དགོ་པས། ཀར་བོ་ཧའི་ཌེ་རེཊསི་གི་འདི་ང་བཅས་ར་བཟའ་མ་བཏུབ་མི་འདི་འབྲུ་སྣ་དགུ། ཀེ་བ། དེ་ལས་ང་བཅས་ར་གི་ཤིང་འབྲས། དེ་ལས་རྔམ་གྱི་རིགས་འདི་ཚུ་རྩ་ལས་ར་ཏེ་བཞེས་མི་བཏུབ་པས་ཟེར་ཞུ་ནི། ད་ཨ་ནེ་སྦེ་ཞུཝ་ད་ལུ་ཡ་ད་འབདན་ལྟོ་མ་བཟའ་ཟེར་མས། ཏེ་ལྟོ་མ་བཟའ་བར་ག་ཅི་བཟའ་ནི་ཟེར་བའི་སྒང་ལས་ཏེ་མི་འདི་ཚུ་གིས་ལ་ལུ་དགོད་བྲ་སྦེ་གསུང་ནི་འདུག་ཟེར་ཞུ་ནི། དེ་འབདཝ་ད་ལུ་ད་ང་བཅས་ར་ཀར་བོ་ཧའི་ཌེ་རེཊསི་འདི་བཞག་སྦེ་ད་ང་བཅས་ར་བཟའ་ནི་གི་ད་རུང་ཏེ་ང་བཅས་ར་ཌའི་བི་ཊིསི་འདི་ཚུ་གི་ལྟོ་བཟའ་ནི་གི་ཞིམ་ཏོང་ཏོ་འདུག་ཟེར་ཞུ་ནི། ད་ང་བཅས་ར་ཌོག་ཊར་ཇེ་སན་ཕང་གིས་ནཱ་གསུང་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་པྲོ་ཊིན་འདི་བཟའ་ནི། ད་པྲོ་ཊིན་འདི་བཞེས་ཆོག་ཟེར་ཞུ་ནི། ད་པྲོ་ཊིན་བཞེས་ཆོག། ཕའི་བར་བཞེས་ཆོག། ཕེཊ་བཞེས་ཆོག། ད་པྲོ་ཊིན་གྱི་འོག་ལས་ག་ཅི་ར་ཚུདཔ་སྨོ་ཟེར་བ་ཅིན་ང་བཅས་ར་ཉ་ཅི་ཀན་སྒོང་རྡོག་ དེ་ལས་ང་བཅས་ཟླ་རྩི་ཟླཝ་ཟླ་ཆུ། དེ་ལས་ང་བཅས་ཀྱི་པྲོ་ཊིན་ནང་ལུ་དཱལ་འདི་ཚུདཔ་མས་པ། ཏེ་དཱལ་འདི་ང་ར་གིས་ར་ནཱ་པར་སོ་ནལ་ལི་ང་བཅས་ང་ར་གིས་བཟའ་སྦེ་ཞིབ་ཅིག་འབད་བལྟ་བའི་སྒང་ལས་ཏེ་དཱལ་འདི་མི་བཏུབ་པས་ཟེར་ཞུ་ནི། ཏེ་དཱལ་འདི་འཛེམ་དགོ་པས་ཟེར་ཞུ་ནི། དེ་ལས་ད་རེས་ནངས་པ་ང་བཅས་ར་ཏོ་ཕུ་ཟེར་ཏེ་གཞན་ཁ་ལས་ཕར་ཏེ་མི་ཐོབ་དོ་འོང་། ཐིམ་ཕུག་སྤ་རོ་ཕུན་ཚོགས་གླིང་ནང་ལས་ཕར་ཏེ་ཐོབ་དོ་འོང་ལགས། ཏོ་ཕུ་ཟེར་ང་བཅས་ར་སོ་ཡ་བིན་གྱིས་བཟོ་མི། ཨ་ནི་ཡང་ང་ར་གིས་ར་ལག་ལེན་འཐབ་སྟེ་ར་བལྟ་ཡི། ཏེ་གནམ་མེད་ས་མེད་ང་བཅས་ར་ཌའི་བི་ཊིས་ཀྱི་མི་འདི་ལུ་གནམ་མེད་ས་མེད་ཕན་པས་ཟེར་ཞུ་ནི། ཏེ་ཏོ་ཕུ་འདི་བཞེས་དགོ་པས་ཟེར་ཞུ་ནི། ཨ་ནི་པྲོ་ཊིན་གྱི་ལའིན་ནང་ལུ་ཏེ་ང་བཅས་ར་གི་བ་གི་ཨོམ་འདི་པྲོ་ཊིན་གྱི་ལའིན་ནང་ཚུདཔ་མས་ཟེར་ཞུ་ནི། ད་པྲོ་ཊིན་གྱི་ད་རུང་ཚར་གཅིག་ཞུ་གེ། དེ་ལས་ཉ། དེ་ལས་རྒྱ་ཤ། སྒོང་རྡོག། ཟླ་རྩི། ཟླཝ། ཟླ་ཆུ། དེ་ལས་ཏོ་ཕུ། དེ་ལས་ང་བཅས་ར་གི་ཨོམ་འདི་ཚུ་ཏེ་ཨ་ནཱ་ཚུདཔ་མས་ཟེར་ཞུ་ནི། ད་འདི་དང་འདྲཝ་སྦེ་པྲོ་ཊིན་འདི་གིས་མི་དོ་ཟེར་ཞུ་ནི། ཨ་ནི་བ་ལེ་ཤ་ཅིག་ར་ཡོད་ཟེར་ཞུ་ནི། ད་ང་བཅས་ར་གི་ཕའི་བར་ཟེར་མི་འདི་གི་སྐོར་ལས་ཞུ་ནི། ད་ཕའི་བར་ཟེར་བ་ཅིན་འདི་ག་ཏེ་ལས་ཐོབ་སྨོ་ཟེར་བ་ཅིན་ང་བཅས་ར་གི་ཧོན་ང་བཅས་ར་ཨ་ནི་སབ་ཇི་འདི་ཚུ་ནང་ལས་ཧོན་ཚོད་ནང་ལས་ཏེ་ཨ་ནི་སབ་ཇི་ནང་ལས་འབདཝ་ད་ལུ་ད་ང་བཅས་ར་ཕའི་བར་འདི་ཏེ་ཨ་ཕར་ལས་ཨ་ནཱ་ལས་ཐོབ་པས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཕའི་བར་གྱི་ནང་ལུ་ར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་དཔེ་སྦེ་ཞུ་བ་ཅིན་བྲོ་ཀོ་ལི་ལོ་ཀེ་བེཇ་ལོ་སི་པེ་ནིཤ་ལོ་དེ་ལས་ཏེ་ང་བཅས་ར་གི་སྒོགཔ་ལོ་ཊོ་མེ་ཊོ་ལོ་དེ་ལས་ང་བཅས་ཀྱི་ཇིན་ཇར་ས་ག་དེ་ལས་ང་བཅས་ཀྱི་ཨེ་མ་དེ་ལས་རྒྱུན་དེ་ལས་གར་ལིཀ་དེ་ལས་ང་བཅས་ར་གི་མཤ་རུམ་དེ་ལས་ཨ་ནི་དེ་ལས་ལ་ཕུག་འདི་ཚུ་བཏུབ་པས། དེ་ལས་ཨེས་པ་ག་རས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་སབ་ཇི་གི་རིགས་རྣམས་ཡང་ཇག་ཙི་འདུག་ཟེར་ཞུ་ནི། ཏེ་ཨ་ནི་སབ་ཇི་གི་འདི་ཚུ་ག་ར་ལག་ལེན་འཐབ་བཏུབ་པས། ད་མ་བཏུབ་མི་ར་ང་བཅས་ཀྱི་ཏེ་རྔམ་གྱི་རིགས་ནང་འབད་བ་ཅིན་ཀེ་བ་གིས་མི་བཏུབ་པས། དེ་ལས་ཏེ་ང་བཅས་ར་གི་ཨ་ནི་པམ་ཀིན་འདི་ཡང་ཏེ་རྔམ་འབད་བའི་སྒང་ལས་ཨ་ཙི་ཅིག་མི་བཏུབ་པས་ཟེར་ཞུ་ནི། ད་ཕའི་བར་ནང་ལུ་འདི་ང་བཅས་ཀྱི་ཚོད་བསྲེ་གི་རིགས་འདི་ཚུ་ཨིན་པས་ཟེར་ཞུ་ནི། ད་ཚོད་བསྲེ་གི་རིགས་ནང་ལས་དཔེ་འབད་བ་ཅིན་བྲོ་ཀོ་ལི་ཀེ་བེཇ་སི་པེ་ནིཤ་ཨོ་ད་ཨོ་ནི་ཡན་ཊོ་མེ་ཊོ་ཇིན་ཇར་ཅི་ལི་ཀུ་ཀུམ་བར་གར་ལིཀ་ཨ་ནི་སྦེ། ད་ཨ་ནི་འདི་ཚུ་འདུག། ད་ཨ་ནི་འདི་ཚུ་ཏེ་ག་དེ་དྲག་དྲག་བཞེས་བཏུབ་པས་ཟེར་ཞུ་ནི། རབ་བྱུང་པ་ཅིན་འདི་ཏེ་གནམ་མེད་ས་མེད་གཟུགས་ལུ་ཕན་པས། ཏེ་འདི་དང་འདྲཝ་སྦེ་ང་བཅས་ར་ཤུ་གར་གྱི་ནད་གཞི་ནང་འདི་འབད་བ་ཅིན་ཏེ་ཨ་ནི་འདི་ནམ་བར་ཝན་ཨང་དང་པ་འདི་འདི་ཨིན་པས་ཟེར་ཞུ་ནི། ད་འདི་དང་འདྲཝ་སྦེ་ད་ཅི་ང་གིས་ཕེཊསི་ཚི་ལུ་གི་སྐོར་ལས་ཞུ་དགོ་པས་ལགས། ཏེ་ང་བཅས་ར་ཌའི་བི་ཊིས་ཀྱི་མི་འདི་ང་བཅས་ར་གི་བ་གི་མར་འདི་བཟའ་ནི་འདི་བ་གི་མར་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཏེ་ཌོག་ཊར་གྱིས་ཡང་ལས་ཡང་དུ་གསུངས་ནུག། དེ་ལས་ཌོག་ཊར་གྱིས་ག་ཅི་གསུངས་ནུག་ཟེར་བ་ཅིན། Better to eat slice of butter than a slice of bread ཟེར་གསུངས་བཞག་ནུག། ད་ཨ་ནི་འདི་གོ་བ་ག་དེ་སྦེ་ལེནམ་སྨོ་ཟེར་བ་ཅིན་ང་བཅས་ར་ཌའི་བི་ཊིས་ཡོད་མི་འདི་ཚུ་གིས་འདི་བ་གི་མར་འདི་ཨ་ནི་ང་བཅས་ར་གི་བྲེཌ་བམ་རུ་ཊི་འདི་བཞག་སྦེ་ཏེ་ང་བཅས་ར་གི་ཨ་ནི་བ་གི་མར་འདི་ལག་ལེན་འཐབ་པར་ཁྱད་ར་མེད་ཟེར་མས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གི་ང་བཅས་ར་སེམས་ཅན་གྱི་ཚི་ལུ་སྨོ་ཤིག། ནོར་གྱི་ཚི་ལུ་ལོ་དེ་ལས་ཕགཔ་གི་ཚི་ལུ་ལོ་ཏེ་ཨ་ནི་འདི་ཚུ་ཏེ་སེམས་ཅན་གྱི་ནང་གི་ཚི་ལུ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་འདུག། ཏེ་འདི་དང་འདྲཝ་སྦེ་ཀོ་ཀོ་ནཊ་ཨོའིལ་འདི་ཡང་གནམ་མེད་ས་མེད་ལེགས་ཤོམ་འདུག། དེ་ལས་ང་བཅས་ར་པང་ཀཇ་ཕིཤ་ཟེར་ང་བཅས་ར་གི་ཉ་ཨ་ནི་ཚི་ལུ་ཁོ་ཁོ་ཡོད་མི་འདི་ཚུ་འདི་ཡང་ལག་ལེན་འཐབ་པར་ཁྱད་ར་མིན་འདུག། ད་ཨ་ནི་འདི་ཚུ་འདི་ང་ར་གིས་ལག་ལེན་འཐབ་སྟེ་ང་ར་གི་གཟུགས་ལུ་ཕན་དོ་ག་མི་ཕན་དོ་ག་འདི་ཚུ་ག་ར་ཞིབ་ཅིག་འབད་སྦེ་ཞུ་དོ་ཟེར་ཞུ་ནི། ཏེ་འདི་དང་འདྲཝ་སྦེ་རོགས་ཌོག་ཊར་གྱིས་འདི་ར་གསུངས་ནུག་ཟེར་ཞུ་ནི། ཏེ་གཅིག་འདི་ང་བཅས་ར་གི་ཏ་ཀོ་འདི་ཚུ་དེ་ལས་གཞན་མི་ཨ་ནི་སིཌསི་འདི་ཚུ་ཏེ་ག་ཅི་ར་འབད་རུང་ཏེ་ང་བཅས་ར་ཌའི་བི་ཊིས་ཡོད་མི་འདི་ཚུ་གིས་འདི་ལག་ལེན་འཐབ་བཏུབ་པས་ཟེར་ཞུ་ནི། ད་ང་བཅས་ར་ཨ་ནི་ལག་ལེན་འཐབ་མ་བཏུབ་མི་འདི་ཕེཀ་ཊི་རི་ནང་ལས་ཐོན་མི་གི་ཨོའིལ། ང་བཅས་ཀྱི་ཨ་ནི་སན་ཕ་ལ་ཝར་ཨོའིལ་ལོ་ཏེ་ད་རེས་ནངས་པ་མར་ཁུ་པེ་ཀ་མར་ཁུ་ལོ་ཟེར་ཨ་ནི་འདི་ཚུ་ག་ར་ཚོང་ཁང་ནང་ལས་ཐོབ་པས་པོ་ལགས། ཨ་ནི་ཚོང་ཁང་ནང་ལས་ཐོབ་མི་འདི་ཏེ་ཨ་ནི་འདི་འབདན་ཏེ་སྤང་ར་སྤང་དགོ་ཟེར། ད་ཌོག་ཊར་གྱིས་ཏེ་འདིའི་སྐོར་ལས་བཤད་པ་ལེ་ཤ་ཅིག་ར་གསུངས་བཞག་ནུག། ཏེ་ཨ་ནི་ལས་ང་གིས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ཨ་ནི་ཕེཀ་ཊི་རི་ནང་གི་མར་ཁུ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཧའི་པེ་རེ་ཤར་གནམ་མེད་ས་མེད་པེ་རེ་ཤར་ཤུགས། འདི་ཐོག་ཁ་ལུ་ཏེ་ནི་དྲོད་ཤུགས་ཊེམ་པ་རེ་ཅར་ཡང་གནམ་མེད་ས་མེད་ཧའི། ཏེ་འདི་ཐོག་ཁ་ལས་ཁོང་གིས་ག་ཅི་བླུགཔ་སྨོ་ཟེར་བ་ཅིན་རེ་སིཌ་ཟེར་མི་ཅིག་གི་ཨ་ནི་ཀེ་མི་ཀལ་ཅིག་བླུག་དོ་མས་པ། ཨ་ནི་གིས་འདི་ཨ་ནི་མར་ཁུ་ནང་གི་དྲིམ་འགྱོ་ནི་གི་དོན་ལས་རེ་སིཌ་ཟེར་མི་འདི་ཨ་ནི་བླུག་དོ་ཟེར་མས། དེ་ལས་བི་ལིཆ་པའུ་ཌར་ཟེར་མི་ཅིག་བླུག་དོ་ཟེར་མས་པ། ཨ་ནི་གིས་འདི་ཀ་ལར་ཅེནཇ་རྐྱབ་ནི་གི་མས། ཨ་ནི་རེཌ་སིཌ་ཟེར་མི་གི་འདི་ཌིམ་མེདཔ་བཏང་ནི་གི་མས། དེ་ལས་ཨ་ནི་བི་ལིཆ་པའུ་ཌར་ཟེར་མི་འདི་གིས་འདི་ཨ་ནི་ཀ་ལར་སོ་སོ་ཨ་ནི་ཀ་ལར་ཁམས་ལོག་སི་ཟེར་མི་བཏོན་བཏང་དོ་མས། དེ་ལས་ཨ་ནི་ཐོག་ཁ་ལུ་ཨར་ཊི་ཕི་ཤལ་ཀ་ལར་ཟེར་མི་འདི་བཙུགས་དོ་ཟེར་མས། ཏེ་ཨ་ནི་ད་རེས་ནངས་པ་མར་ཁུ་འདི་ཚུ་ཀ་ལར་སེརཔོ་ཙམ་ཅིག་མི་འདི་ཚུ་ག་ར་ཨར་ཊི་ཕི་ཤལ་ཀ་ལར་ཨིན་ཟེར། ཨ་ནི་ཕར་རང་བཞིན་གྱི་རྩི་འདི་འོངམ་རྩ་ལས་ར་མེན་ཟེར་མས། ཏེ་ཨ་ནི་བཟུམ་སྦེ་བཙུགས་ཏེ་ཡོད་ཟེར། འདི་དང་འདྲཝ་སྦེ་སིན་ཐེ་ཊིག་བའི་ཊ་མིན་ཟེར་མི་འདི་ཡང་བླུགས་ཏེ་ཡོད་ཟེར་མས། རྫས་འགྱུར་ཨ་ནི་འདི་ཚུ་གིས་འདི་ང་བཅས་གཟུགས་ལུ་གནམ་མེད་ས་མེད་གནོདཔ་ཨིན་ཟེར། ཏེ་ག་ཅི་ར་ག་ཅི་གནོད་དོ་ཨིན་ན་འདིའི་སྐོར་ལས་ལེ་ཤ་ཅིག་ར་གསུངས་བཞག་ནུག་ཟེར་ཞུ་ནི། དེ་འབདཝ་ད་འདི་ཞུ་དགོཔ་ཅིག་མིན་འདུག། ད་ང་བཅས་ར་གིས་སྤང་དགོཔ་འདི་ཁག་ཆེ་ཟེར་ཞུ་ནི། ད་ང་བཅས་ར་ཕེཀ་ཊི་རི་ནང་ལས་ཐོན་མི་གི་ཏེ་ཨོའིལ་འདི་འབདན་ཏེ་རྩ་ལས་ར་བཞེས་མ་ད་ཟེར་ཞུ་ནི། ད་ཨ་ནི་འབདཝ་སྒང་ལས་ད་ཁོང་སྤུན་ཆ་བཞི་ནང་ཀར་བོ་ཧའི་ཌེཊ་སི་པྲོ་ཊིན་ཕེཊ་ཕའི་བར་ནང་ལས་ཏེ་ང་བཅས་ར་གཅིན་སྙི་ལུ་མངམ་སྦེ་བྱིན་མི་འདི་ག་སྨོ་ཟེར་བ་ཅིན་ཀར་བོ་ཧའི་ཌེཊ་སི་ཨིན་མས་ཟེར་མས། ཏེ་འདི་གི་འོག་ལས་འབད་བ་ཅིན་པྲོ་ཊིན་གྱིས་ཨ་ཙི་བྱིན་པས་ཟེར་མས། དེ་ལས་ཕེཊ་སི་གིས་བྱིན་པས་ཟེར་མས། དེ་ལས་ཕའི་བར་སི་བྱིན་པས་ཟེར་མས། དེ་འབདཝ་ད་ལུ་ཨ་ནི་བཞི་ཆ་ར་མ་བཟའ་བ་ཅིན་ཏེ་ང་བཅས་མི་གི་སྡོད་མི་ཚུ་ཤི་འོང་ཟེར་མས་པ། ཏེ་དེ་འབདཝ་ལས་བརྟེན་ཏེ་ནམ་བར་ཝན་ད་ང་བཅས་ར་གི་ཀར་བོ་ཧའི་ཌེཊ་སི་འདི་བཞག། པྲོ་ཊིན་ཕེཊ་སི་ཕའི་བར་འདི་ལག་ལེན་འཐབ་དགོ་ཟེར། ཏེ་ཨ་ནི་འདི་ཌོག་ཊར་གྱིས་ཡང་ལས་ཡང་དུ་གསུངས་ནུག་ཟེར་ཞུ་ནི་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་མཇུག་ཙམ་ཅིག་ད་ང་གིས་ད་ཨ་ནི་ནད་གཞི་འདི་བཅོ་ཁ་ག་དེ་སྦེ་རྐྱབ་ནི་ཨིན་ན། ད་འདིའི་སྐོར་ལས་ཞུ་ནི། ཏེ་ད་ལྟོ་ང་བཅས་ཀྱིས་ཏེ་ནད་གཞི་ག་དེ་སྦེ་དཔེ་འབད་བ་ཅིན་ང་བཅས་ར་གི་མནོ་བསམ་བཏང་ཐངས་ག་དེ་སྦེ་འདུག་ག། ནད་གཞི་གིས་ག་བཟུམ་ཅིག་འབདཝ་ཨིན་ན། དེ་ར་ང་བཅས་ར་ནཱ་འཛམ་གླིང་ནང་ལུ་དར་ཁྱབ་ག་དེ་སྦེ་འགྱོ་ཡི་ག། ཏེ་ཨ་ནི་འདི་བཟུམ་སྦེ་བཟའ་ནི་མ་ཤེས་པ་གི་ནད་གཞི་འདི་བཟུམ་སྦེ་ཐོབ་ཐོབ་ཀྱི་སྐོར་ལས། ཏེ་འདི་དང་འདྲཝ་སྦེ་ང་བཅས་ར་གཟུགས་འདི་གཅིན་སྙི་གིས་གང་ཚར་ཚརཝ་གི་སྐོར་ལས། ད་འདི་བཟུམ་སྦེ་ཏེ་ང་བཅས་ར་གི་ལྟོ་འདི་ཚུ་ག་བཟུམ་བཟའ་དགོཔ་ཨིན་ན། ད་ཨ་ནི་འདི་ཚུ་འདི་ག་ར་ཞུ་ཚར་ཡི་ཟེར་ཞུ་ནི། ཏེ་ད་ཌོག་ཊར་ཇེ་སན་ཕང་གིས་ད་ག་ཅི་ར་གསུངས་ནུག་ཟེར་བ་ཅིན་ཏེ་གི་ཁོ་གིས་ཁག་དྲུག་སྦེ་གསུངས་བཞག་ནུག་ཟེར་ཞུ་ནི། ད་ཨ་ནཱ་ལུ་ད་ང་བཅས་ར་ཊིཊ་མེནཊ་གི་ཨིན་མས། འདི་ཡང་ལེགས་ཤོམ་སྦེ་གསན་དགོ་པས་ཟེར་ཞུ་ནི། ད་ང་བཅས་ར་ཊིཊ་མེནཊ་ནང་འབད་བའི་སྒང་ལས་ཏེ་དང་པ་ར་ཏེ་ང་བཅས་ཌོག་ཊར་གྱིས་ག་ཅི་གསུངས་ནུག་ཟེར་བ་ཅིན་དེ་ལས་ང་བཅས་ར་གིས་ཕཱསི་ཊིང་འབད་དགོཔ་འདི་ཨིན་ཊར་མི་ཊེནཊ་ཕཱསི་ཊིང་ཟེར་མི་འདི་ཏེ་ང་བཅས་ར་ཁ་སྲུང་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་མས། ད་ཌོག་ཊར་གྱིས་གསུངམ་ཨིན་པས། ད་ང་བཅས་ར་ནད་གཞི་འདི་གཅིན་སྙི་གི་ནད་གཞི་འདི་དྲག་དགོ་པ་ཅིན་མགྱོགས་པ་མགྱོགས་པ་དྲག་དགོ་པ་ཅིན་ཏེ་ད་རུང་ཁོང་གིས་ཕར་ལས་ཕར་འདི་ག་ཅི་འབདཝ་སྨོ་ཟེར་བ་ཅིན་ཡུདཔ་ཅིག་ལས་མི་འདི་ལོ་ན་ཡར་རྒས། དེ་ལས་ཏེ་གཅིན་སྙི་འདི་ཕབ་མ་ཚུགས་པ་ཅིན་ཏེ་ཌོག་ཊར་གྱིས་གསུང་དོ་བཟུམ་ཅིག་འབད་བ་ཅིན་ཕར་ལས་ཕར་ཁོང་གིས་ག་དེ་འབདཝ་སྨོ་ཟེར་བ་ཅིན་ཏེ་ཁོང་གིས་ཨ་ནི་ཕོཝ་འདི་བཀག་སྦེ་ཕོཝ་གི་ནང་ན་ཡོད་མི་ཚོད་ལུ་འདི་ཚུ་པུ་ར་བཏོན་དགོཔ་ཨིན་ཟེར་མས། ཨ་ནི་ཚོད་ལུ་འདི་བཏོན་དགོ་པའི་ལོག་སྟེ་བཙེམ་འདི་བཞག་པའི་སྒང་ལས་ཨ་ནི་མི་འདི་ཤུ་གར་འདི་ཌའུན་འགྱོཝ་ཨིན་ཟེར་མས་པ། དེ་འབདཝ་ད་ལུ་འདི་བཟུམ་སྦེ་ལག་ལེན་འཐབ་མི་འདི་ལེགས་ཤོམ་རྩ་དང་སྤུ་ལས་ར་མེན་ཟེར་ཏེ་ཌོག་ཊར་གྱིས་འདི་གསུངམ་མས། ཏེ་ཨ་ནི་འབདཝ་ལས་བརྟེན་ད་ང་བཅས་ར་འབད་དགོཔ་འདི་ག་ཅི་སྨོ་ཟེར་བ་ཅིན་ལྟོ་མ་བཞེས་པར་བཞུགས་ནི། ཕཱསི་ཊིང་ཟེར། ང་བཅས་ར་ཌོག་ཊར་གྱིས་གསུང་དོ་བཟུམ་འབད་བ་ཅིན་ང་བཅས་ར་མི་ངོམ་ག་ཨིན་ཏེ་ར་འབད་རུང་ཏེ་ང་བཅས་ར་གཅིན་སྙི་གི་ནད་གཞི་ཡོད་མི་འདི་ཚུ་ག་ར་མི་ཉམ་ཐག་མི་ཨིན་ཟེར་མས་པ། ཉམ་ཡོད་པ་ལས་བརྟེན་ཏེ་ང་བཅས་ཌའི་བི་ཊིས་འདི་ཐོབ་ཨིན་ཟེར། ཏེ་ཨ་ནི་འབད་བའི་སྒང་ལས་ཏེ་ཌོག་ཊར་གྱིས་པོའིནཊ་དང་པ་ནམ་བར་ཝན་ནང་ར་ག་ཅི་གསུངས་ནུག་ཟེར་བ་ཅིན་ད་ཨིན་ཅི་མིན་ཅི་རབ་བྱུང་པ་ཅིན་ཏེ་ཕཱསི་ཊིང་འབད་དགོ་ཟེར་ར་གསུངས་ནུག། ཏེ་ཨ་ནི་ཕཱསི་ཊིང་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གཟུགས་ཁ་གི་ཚོད་ལུ་འདི་ཚུ་འདི་ག་ར་འཐོན་འགྱོཝ་ཨིན་ཟེར་མས། ཏེ་འདི་དང་འདྲཝ་སྦེ་ད་ང་ཅིག་ཞུ་དགོ་པས། ད་ཕཱསི་ཊིང་གི་ཐད་ཁར་ལྷོདཔ་ད་ལུ་ཏེ་མི་འདི་ཚུ་ང་བཅས་ར་ཌའི་བི་ཊིས་ཟེར་མི་གཅིན་སྙི་གི་ནད་གཞི་ཡོད་མི་འདི་ཚུ་འདི་ཏེ་ཕཱསི་ཊིང་རྐྱབ་པ་ལུ་ཏེ་འཚེར་དགོཔ་ར་མེད་ཟེར་མས། ཏེ་ཨ་ནི་བཟུམ་སྦེ་རབ་བྱུང་པ་ཅིན་ཞག་གཅིག་ཞག་གཉིས་ཞག་གསུམ་ཏེ་ཧབ་ཏ་སྦེ་ར་ལྟོ་མ་བཞེས་པར་ཆུ་འཐུང་སྟེ་ར་ཏེ་བཞུགས་ད་རུང་ཁྱད་ར་མེད་ཟེར། ཏེ་ཌོག་ཊར་གྱིས་ཅིག་གསུངས་ནུག། ད་ལྟོ་ང་བཅས་ར་གི་འཛམ་གླིང་ནང་ལུ་རེ་ཀོཌ་འདི་ང་བཅས་ར་མི་ངོམ་གཅིག་གིས་ལྟོ་མ་བཟའ་བར་ཉིནམ་ག་དེམ་ཅིག་སྡོད་ཚུགས་ནུག་ཟེར་བ་ཅིན་ཉིནམ་382་སྡོད་ཚུགས་ནུག་ཟེར་ཞུ་ནི། ལྟོ་མ་བཟའ་བར། ཏེ་ཨ་ནི་བཟུམ་སྦེ་ཏེ་ཝརལཌ་རེ་ཀོཌ་གི་ཨིན་མས། ང་བཅས་ར་ཏེ་ཨ་ནི་འདི་ང་གིས་ཚར་གཅིག་ཞིབ་འཚོལ་འབད་བལྟཝ་ད་ཨིན་པས། འདི་འདི་རུང་ཨ་ནི་གུ་གཱལ་ནང་ཡང་ཐོབ་པས་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ཏེ་ཌོག་ཊར་གྱིས་གསུང་དོ་བཟུམ་འབད་བ་ཅིན་ཏེ་ང་བཅས་ར་གིས་རབ་བྱུང་པ་ཅིན་ལྟོ་མ་བཟའ་བར་ ཏེ་མ་གཞི་ང་བཅས་ར་གིས་ཏེ་ང་བཅས་ར་ནཱ་འདི་བསླབ་བྱ་འདི་ག་དེ་སྦེ་གནངམ་སྨོ་ཟེར་བ་ཅིན་ལྟོ་ཨིན་ཅི་མིན་ཅི་ར་བཟའ་དགོ་ཟེར། ཉིནམ་གཅིག་ནང་ལུ་ལྟོ་ཕུད་གསུམ་འདི་གིས་མ་དོ་བར་བར་ན་ལུ་ཡང་ལྟོ་ཨ་ཙི་རེ་བཟའ་དགོ་ཟེར་ཨ་ནེ་སྦེ་ར་གསུངམ་མས་ཟེར་ཞུ་ནི། ཏེ་ཌོག་ཊར་ཇེ་སན་ཕང་གིས་འབད་བ་ཅིན་འདི་རྩ་དང་སྤུ་ལས་ར་མི་བདེན་ཟེར། འདི་དེ་སྦེ་འབད་ནི་ར་མི་འོང་ཟེར། ཕོ་སྟོངམ་སྦེ་སྡོད་པ་ཁྱད་ར་མེད་ཟེར། ཏེ་ཨ་ནེ་སྦེ་གསུངམ་མས་ཟེར་ཞུ་ནི། ད་ཨ་ནི་འབད་ནི་དེ་གིས་ང་གིས་ཡང་ཏེ་ལྟོ་མ་བཟའ་བར་ཧ་ལམ་ཅིག་སྡོད་ཡི་ཟེར་ཞུ་ནི། ཏེ་འདི་ལྟོ་མ་བཟའ་བར་སྡོད་དེ་ཕཱསི་ཊིང་འབད་དེ་བཞེས་སྒོ་དོ་རུང་ཁོ་གིས་གསུངས་མི་འདི་ཚུ་ལག་ལེན་འཐབ་སྟེ་འབད་བ་ཅིན་ཏེ་འབད་ཚུགས་པས་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ར་གཅིན་སྙི་གི་ནད་གཞི་ཡོད་མི་འདི་ཚུ་ག་ར་ཨིན་ཏེ་ར་འབད་རུང་ཏེ་ང་བཅས་ར་ལྟོ་མ་བཟའ་བར་བཞུགསཔ་ད་ལུ་ཨ་ནི་གེསི་ཊིཀ་ལོ་ཨལ་སར་ལོ་ཐོབ་ནི་ཟེར་མི་འདི་ཚུ་ཏེ་དོ་རུང་ཌོག་ཊར་གྱིས་མི་ཐོབ། ཏེ་ར་ནཱ་ཕོ་ནང་ན་གི་ཕོ་འདི་ར་ཕོ་གི་ཚད་ལུ་འདི་ར་བཞུ་བཏང་དགོ་ཟེར་ཏེ་ཨ་ནི་འདི་ཏེ་ཌོག་ཊར་གྱིས་ཡང་ལས་ཡང་ལུ་གསུངས་ནུག་ཟེར་ཞུ་ནི། ཏེ་ལྟ་མ་ང་གིས་ཨ་ནི་ཕཱསི་ཊིང་འབད་ཐངས་ཀྱི་སྐོར་ལས་ཕཱསི་ཊིང་འདི་ཚུ་འདི་ང་བཅས་ར་ལྟོ་མ་བཟའ་བར་བཞུགས་ནི་བཞུགས་ཚུགས་ནི་གི་དོན་ལས་ཏེ་ཌོག་ཊར་གྱིས་ག་དེ་སྦེ་གསུངས་ནུག་ག་འདི་ལྟ་མ་ཨ་ཙི་ཅིག་ཁར་ལུ་ཞུ་ནི། ད་གཉིས་པ་ནང་འདི་ཌོག་ཊར་གྱིས་གསུངམ་ཨིན་པས། ང་བཅས་ར་ཀར་བོ་ཧའི་ཌེ་རེཊསི་འདི་སྤང་ར་སྤང་དགོ་ཟེར་ར་གསུངས་ནུག། ཏེ་ཀར་བོ་ཧའི་ཌེ་རེཊསི་ཟེར་མི་འདི་ཚུ་ཏེ་ང་གིས་གོ་བ་ད་ཅི་ལས་ར་ཞུ་ཡི་ཟེར་ཞུ་དོ། ཏེ་གསུམ་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་eat high fat diet ཟེར་གསུངས་ནུག་ལགས། ང་བཅས་ར་གི་ཨ་ནི་ཚི་ལུ་ཡོད་མི་གི་ཨ་ནི་འདི་ཚུ་འདི་ག་དེ་དྲག་དྲག་མངམ་སྦེ་བཞེས་ཚུགས་པ་ཅིན་ཏེ་ལེགས་ཤོམ་ཡོད་ཟེར་ར་གསུངམ་མས་ཟེར་ཞུ་ནི། ད་ཨ་ནི་འབད་ནི་དེ་གིས་ཏེ་ང་བཅས་ད་ཅི་ཨ་ནི་ཞུ་ནི་བརྗེད་སོ་ནུག། ང་བཅས་ར་གི་ཌའི་བི་ཊིསི་གི་མི་འདི་ཚུ་འདི་ང་བཅས་ཀྱི་མེ་མོ་རི་པ་ཝར་གནམ་མེད་ས་མེད་ལོ་འགྱོ་མི་འདི་ཏེ་ང་བཅས་ར་གི་ཌའི་བི་ཊིསི་ནང་ལུ་ཏེ་ཨ་ནི་མར་ཁུ་ཧུམ་ཆོག་ཆོ་བཟའ་མི་བཏུབ་ཟེར། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ར་ཀླདཔ་ནང་ཌོག་ཊར་ཇེ་སན་ཕང་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་ཀླདཔ་ནང་ལུ་ཏེ་ང་བཅས་ཀྱི་ཚི་ལུ་འདི་ཚུ་འདི་ཚི་ལུ་འདི་ཚུ་འདི་དགོ་ར་དགོ་ཟེར། ཕེཊསི་འདི་ཚུ་དགོ་ར་དགོ་ཟེར་གསུངམ་མས་ཟེར་ཞུ་ནི། ཨ་ནི་ཕེཊསི་འདི་ཚུ་འདི་ང་བཅས་གཟུགས་ཀྱི་ནང་གི་ཁྲག་དང་ཨ་ནི་འདི་ཚུ་གིས་ང་བཅས་ཕེཊསི་བཟོ་ནི་མེད་ཟེར་མས། ཕེཊསི་འདི་ཨིན་ཅི་མིན་ཅི་ང་བཅས་ར་གཞན་ལས་མར་བཏང་དགོ་ཟེར། ཨིན་ཅི་མིན་ཅི་ཉ་ཨ་ནི་མར་ཁུ་ཆོབ་ཆོབ་སྦེ་འབད་རུང་དེ་ལས་ཏེ་ཨ་ནི་དཔེ་འབད་བ་ཅིན་ཨ་ནི་ཏ་ཀོ་འདི་ཚུ་ཏེ་ཨ་ནི་འདི་ཚུ་འདི་བཞེས་ར་བཞེས་དགོ་ཟེར། ཨ་ནི་བཞེས་པ་ཅིན་དེ་ལས་ཨ་ནི་འདི་ཚུ་གིས་ང་བཅས་ར་ཀླདཔ་ལུ་གཟིགས། ཀླདཔ་གི་ལཱ་ལེགས་ཤོམ་འབད་མི་འདི་འདི་ཨིན་ཟེར། ཏེ་ཨ་ནི་འདི་ཌོག་ཊར་གྱིས་ཡང་ལས་ཡང་དུ་གསུངས་ནུག། ཏེ་ང་བཅས་ཀྱིས་རབ་བྱུང་པ་ཅིན་eat a high fat diet ཟེར་མི་ཅིག་ཏེ་ནཱ་ཧིང་སངས་ས་སྦེ་ར་བཀོད་དེ་འདུག་ཟེར་ཞུ་ནི། ཏེ་བཞི་པ་ནང་འདི་ཕའི་བར་འདི་ཕའི་བར་འདི་ད་ཅི་ཞུ་ཡི། ཕའི་བར་འདི་ང་བཅས་ར་གི་ཧོན་ཚོད་ཀྱི་རིགས་འདི་ཚུ་སབ་ཇི་གི་རིགས་འདི་ཚུ་ཨིན་པས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཝེ་ནི་གར་ཟེར་མི་འདི་ང་བཅས་བཅུད་པའི་རིགས་འདི་ཚུ་འདི་ཡང་ཏེ་ལག་ལེན་འཐབ་དགོ་ཟེར་མས། ཏེ་འདི་དང་འདྲཝ་སྦེ་spices and herbs ཟེར་ཏེ་ཏེ་ང་བཅས་ར་གི་ཨ་ནི་སི་པའི་སིས་དང་ཨ་ནི་འདི་ཚུ་ཡང་ཏེ་ལག་ལེན་འཐབ་པ་ཁྱད་ར་མེད་ཟེར། ཏེ་བཞག་དགོཔ་འདི་ར་འབྲུ་སྣ་དགུཔ་དང་ག་ཅི་ཀར་བོ་ཧའི་ཌེ་རེཊསི་འདི་ཨིན་ཟེར་ཏེ་འདི་གསུངས་ནུག་ཟེར་ཞུ་ནི། ད་ང་བཅས་ཀྱི་ཕཱསི་ཊིང་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་གིས་ལྟོ་མ་བཞེས་པར་ཏེ་ཌོག་ཊར་གྱིས་མི་ངོམ་མེན་པར་སྡེ་ཚན་ག་བཟུམ་སྡེ་ཚན་འདི་ཚུ་འདི་ཏེ་ལྟོ་མ་བཞེས་པར་བཞུགས་དགོཔ་ཨིན་ན། ཏེ་ལྟོ་ག་བཟུམ་འདི་ཚུ་འདི་མི་ངོམ་ག་འདི་ཚུ་འདི་ལྟོ་བཟའ་དགོཔ་ཨིན་ན་འདི་ཡང་ནཱ་ཁ་གསལ་སྦེ་བཞག་ནུག་ཟེར་ཞུ་ནི། ད་ང་བཅས་ར་མི་དཔེ་འབད་བ་ཅིན་ཨ་ནི་བཞེས་སྒོ་མ་བཞེས་པར་བཞུགས་མ་བཏུབ་མི་འདི་ཚུ་འདི་ག་བཟུམ་ཡོདཔ་སྨོ་ཟེར་བ་ཅིན་ང་བཅས་ར་མི་བག་ཚན་ཅིག་གནམ་མེད་ས་མེད་ཆ་ཀྲིང་ཀྲིང་། ཁོ་གི་གཟུགས་ཁ་གི་རུ་ཏོ་དང་པགས་ཀོ་ཡང་འཇའ་སྟེ་ཡོད་མི་མི་ཉམས་མ་པ་ལས་མེད་མི་འདི་ཚུ་འབད་བ་ཅིན་ཏེ་ཕཱསི་ཊིང་འདི་རྩ་ལས་ར་འབད་མི་བཏུབ་ཟེར་ཌོག་ཊར་གྱིས་འདི་གསུངས་ནུག་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ཀྱི་ཨ་ལུ་འདི་ཚུ་ལོ་18ལས་མན་ཆད་ཨ་ནི་ཨ་ལུ་ཆུང་ཀུ་གི་གྲངས་སུ་མེན་པར་ཨ་ནི་ཨ་ལུ་ཆུང་ཀུ་འདི་ཕོ་སྟོངམ་སྦེ་སྡོད་མི་བཏུབ། ཁོང་འདི་ཁོ་ར་གི་སྦོམ་འགྱོ་དགོ་ནི་འདི་གིས་ཨིན་ཅི་མིན་ཅི་བཟའ་དགོ་ཟེར་མས། འདི་ཕཱསི་ཊིང་ནང་ཏེ་བཅའ་མར་གཏོགས་ནི་མི་འོང་ཟེར་མས། ལགས་སོ་ལགས། ཨ་ནི་ད་མཇུག་ད་ཨ་ཙི་ཅིག་ཞུ་སྦེ་ཏེ་མཇུག་བསྡུ་དོ་ཟེར་ཞུ་དོ་ལགས། ད་ང་བཅས་ར་ཌོག་ཊར་ཇེ་སན་ཕང་གིས་ད་ང་བཅས་ར་བཞེས་སྒོ་མ་བཞེས་པར་བཞུགས་མ་བཏུབ་མི་འདི་ཚུ་ཕཱསི་ཊིང་འབད་མ་བཏུབ་མི་འདི་ཚུ་ཏེ་ག་དང་ག་ཨིན་ན་ཏེ་ཨ་ནེ་སྦེ་གསུངས་བཞག་ནུག། ཏེ་དང་པ་ར་ང་བཅས་ར་མི་ངོམ་འདི་ཆ་ཀྲིང་ཀྲིང་སྦེ་ཏེ་ཁོ་ར་གི་གཟུགས་ཁར་རུ་ཏོ་དང་པགས་ཀོ་འཇའ་སྟེ་ཏེ་ཉམས་ཟེར་མི་ཡེ་ར་མེད་མི་འདི་ཚུ་འབད་བ་ཅིན་ཏེ་ཕཱསི་ཊིང་འབད་མི་བཏུབ་པས་ཟེར་ཞུ་ནི། ཏེ་གཉིས་པ་ང་བཅས་ར་ཨ་ལུ་འདི་ཚུ་ལོ་18མ་ལང་མི་འདི་ཚུ་ཏེ་ཨ་ནི་འདི་ཚུ་འབདན་ཏེ་ང་བཅས་ར་སྦོམ་འགྱོ་དགོ་ནི་འདི་གིས་ཏེ་ཁོང་ཡང་ཏེ་ཕཱསི་ཊིང་མ་འབད་བར་ཕཱསི་ཊིང་འབད་མི་ཆོག་པས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ང་བཅས་ར་གི་ ཨམ་སྲུ་འདི་ཚུ་ཨ་ལུ་གཟུགས་ཁར་ཆགས་མི་འདི་ཚུ་པེརེག་ནེནཊ་ཝུ་མེན་ཟེར། ཏེ་ཨ་ནི་གཟུགས་ཁར་ཆགས་མི་འདི་ཚུ་གིས་ཡང་ཏེ་ང་བཅས་ཕཱསཊིང་འབད་མི་བཏུབ་པས་ཟེར་ཞུ་ནི། ག་ཅི་སྨོ་ཟེར་ད་རུང་ཏེ་ཨ་ལུ་གི་དོན་ལས་བཞེས་སྒོ་ཟ་དགོ་པས་པ་ལགས། ཏེ་ཨ་ནི་སྦེ་ཌོག་ཊར་གྱིས་དེ་སྦེ་ར་གསུངས་ནུག་ཟེར་ཞུ་ནི། ཏེ་བཞི་པ་འདི་ཏེ་མི་ངོམ་ག་བཟུམ་སྨོ་ཟེར་བ་ཅིན་ཏེ་ང་བཅས་བྲེསཊ་ཕིཌིང་ཝུ་མེན་ཟེར། ཏེ་ང་བཅས་ཨ་ལུ་འདི་ཚུ་ང་བཅས་ཀྱི་ཨམ་སྲུ་འདི་ཚུ་ཨ་ནི་ཨ་ལུ་ཨོམ་བྱིན་མི་འདི་ཚུ་ད་ཨ་ནི་འདི་ཚུ་འབད་བ་ཅིན་ཏེ་མི་བཏུབ་པས་ཟེར་ཞུ་ནི་ལགས། ཨ་ནི་ཕཱསཊིང་འབད་མི་བཏུབ་པས་ཟེར་ཞུ་ནི། དེ་མེན་པར་གཞན་རྣམས་འདི་ང་བཅས་ག་ར་ཨིན་རུང་ཕཱསཊིང་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཡོད་ཟེར་མས། ཏེ་ཌོག་ཊར་གྱིས་ཕཱསཊིང་གི་སྐོར་ལས་གསུངས་བཞག་ནུག། ང་བཅས་ར་ནད་གཞི་ཌའི་བེ་ཊིསི་རྐྱངམ་ཅིག་མེན། ནད་གཞི་ག་ཅི་ནད་གཞི་ཡོད་དེ་ར་འབད་རུང་ང་བཅས་ར་ཕཱསཊིང་འབད་དེ་སྡོད་པ་ཅིན་ནད་གཞི་མང་ཤོས་ར་འདི་ཕཱསཊིང་གིས་སངས་པས་ཟེར། ཏེ་ཨ་ནི་འདི་གནམ་མེད་ས་མེད་ཀོཊ་ལོག་ལོག་ར་གསུངས་ཏེ་ཨ་ནི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ནད་གཞི་ག་ཅི་ཨིན་དེ་ར་འབད་རུང་ཕཱསཊིང་འབད་འབད་དེ་ར་ང་བཅས་ར་བཞུགས་ཚུགས་པ་ཅིན་ནད་གཞི་མང་ཤོས་ར་ཏེ་ཨ་ནི་ཕཱསཊིང་གིས་སྦེ་ར་ཧ་ལམ་ཅིག་ཏེ་དྲག་པས་ཟེར། ཏེ་ཌོག་ཊར་གྱིས་དེ་སྦེ་ར་གསུངས་ནུག་ཟེར་ཞུ་ནི། ཏེ་ད་ང་གིས་ཌོག་ཊར་ཇེ་སན་ཧྥང་གིས་ང་བཅས་ར་ཕཱསཊིང་འབད་ཐངས་འདི་ག་དེ་སྦེ་ཨིན་ན། ག་དེ་སྦེ་འབད་བ་ཅིན་ཏེ་ང་བཅས་ར་གིས་ཕཱསཊིང་འབད་ཚུགས་ནི་ཨིན་ན། དེའི་སྐོར་ལས་ཏེ་ཁོ་གིས་ཧམ་པ་རྒྱས་སྦེ་བྱིན་བཞག་ནུག་ཟེར་ཞུ་ནི་ལགས། ད་ཨ་ནི་འདི་དང་པ་ར་ང་བཅས་ར་མི་འདི་ཚུ་ཕཱསཊིང་འབད་བའི་ཉིནམ་འདི་ནང་ལུ་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ཁོ་ར་དྲོ་པ་བཞེངམ་ཅིག་ཏེ་ཁོ་ར་དྲོ་པ་ལོངམ་ཅིག་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གིས་ཆུ་འདི་བཞེས་དགོ་པས་ཟེར་ཞུ་ནི། ཏེ་ཆུ་འདི་འགྲམ་འགྲིམ་ཙམ་ཅིག་བཟོ་སྦེ་ཏེ་ཨ་ནི་སྦེ་ཆུ་འདི་ག་དེམ་ཅིག་བཞེས་ཚུགས་ཚུགས་ཏེ་བཞེས་དགོ་པས་ཟེར་ཞུ་ནི། ཏེ་ཨ་ནི་གཉིས་པ་ནང་འདི་ཏེ་ཌོག་ཊར་གྱིས་ག་ཅི་གསུངས་ནུག་ཟེར་བ་ཅིན་ཨ་ནི་མི་ངོམ་འདི་ཁོ་ར་ཁྱིམ་ནང་ཉལ་ཏེ་ད་རིས་ང་ལྟོ་མ་ཟཝ་སྡོད་ནི་སྦེ་ཨིན་ཟེར། ད་ཁྱིམ་ནང་ཉལ་ཏེ་ཏེ་ཨ་ནི་སྦེ་སྡོད་མ་ད་ཟེར་མས། ད་ཁྱིམ་ནང་ཉལ་པ་ལང་གུ་ཨ་ནི་སྦེ་སྡོད་པ་ཅིན་ལྟོ་བཀྱེཝ་ཅིག་ཐབ་ས་འདི་ཅིག་རེ་བཏང་། དེ་ལས་ཏེ་ལྟོ་ཟ་དགོ་ནུག། དེ་ལས་ཏེ་འབད་ར་མི་ཚུགས་ཟེར་མས། ཏེ་ཨ་ནི་འབདཝ་ལས་བརྟེན་ཁྱེད་རང་བི་ཟི་སྦེ་སྡོད། ཨོ་ཕིསི་ནང་འགྱོ་མི་འདི་ཚུ་ཨོ་ཕིསི་ནང་འགྱོ། ཞིང་ལཱ་ནང་ལཱ་འབད་མི་འདི་ཚུ་གིས་ཞིང་ལཱ་ནང་ལཱ་འབད། ཏེ་དེ་འཕྲོ་ལས་ར་ཁྱིམ་ནང་ན་ལས་འཐོན་འགྱོ་དགོ་ཟེར་གསུངས་ནུག། ད་ཨ་ནི་འདི་ཚུ་འདི་ང་བཅས་ར་གིས་འབད་ཚུགས་ནི་གི་ཏེ་ཁོ་ར་གི་མཁས་པ་གསུངས་བཞག་བཞགཔ་འདི་ཚུ་ཨིན་པས་ཟེར་ཞུ་ནི། ཏེ་ཨ་ནཱ་ལས་ཧ་ལམ་ང་བཅས་ར་ཚུ་11 12 འགྱོ་བའི་སྒང་ལས་ཏེ་ལྟོ་བཀྱེཝ་ད་ལུ་ཏེ་ང་བཅས་ཀྱིས་རབ་བྱུང་པ་ཅིན་གི་རིན་ཊི་འདི་ག་དེ་དྲག་དྲག་བཞེས་ཟེར་མས། གི་རིན་ཊི་འདི་ག་དེ་དྲག་དྲག་བཞེས་ཟེར། ད་ཨ་ནཱ་ཏེ་ཆུ་འདི་བཞེས་ར་བཞེས་དགོ་པས་ང་བཅས་ཀྱིས། ཏེ་ཆུ་མ་བཞེས་པར་འདི་ཏེ་འདི་མ་པ་ལས་ར་མི་བཏུབ་ཟེར་མས། ཏེ་ཀོ་ཕི་གི་སྐོར་ལས་གསུངས་ནུག། ཀོ་ཕི་འདི་བཞེས། དེ་འབདཝ་ད་ཀོ་ཕི་འདི་ཉིནམ་གཅིག་ནང་ལུ་ཀབ་བཞི་དང་ལྔ་ལས་བརྒལ་ནི་མི་འོང་ཟེར་གསུངས་ནུག། བཞི་དང་ལྔ་འབད་བ་ཅིན་གཟུགས་ལུ་ཕན། དེ་ལས་ལྔ་ལས་བརྒལ་བ་ཅིན་ཏེ་ཨ་ནི་འདི་དུག་ཨིན་ཟེར། ཨ་ནི་ཀེ་ཕིན་འདི་དྲག་པ་ཅིན་ལེགས་ཤོམ་མེན་ཟེར། འདི་ལེགས་ཤོམ་སྦེ་ར་གསལ་རི་རི་སྦེ་ར་ཏེ་གསུངས་བཞག་ནུག་ཟེར་ཞུ་ནི། ཏེ་ཨ་ནཱ་ལས་ཧ་ལམ་ཅིག་ཆུ་ཚོད་གཅིག་དེ་ཅིག་འགྱོ་བའི་སྒང་ལས་ཏེ་ང་བཅས་ར་གི་ཕོ་གི་སྐད་རྐྱབ་སྟེ་རྒྱ་མཚོ་རྦ་རླབས་བཟུམ་སྦེ་གནམ་མེད་ས་མེད་ང་བཅས་ལྟོ་བཀྱེ་སྟེ་ཤུགས་སྦེ་ར་ལྟོ་བཀྱེ་སྟེ་འོང་པས་ཟེར་མས། ཨ་ནི་སྒང་འདི་ང་བཅས་ར་མི་གིས་མང་ཤོས་ཨ་ནེམ་ཅིག་ཁར་འཐུས་ཤོར་པས་ཟེར་མས། ཨའོ་ད་འབད་མི་ཚུགས་ནི་མས། ད་ཕོ་དཀྲུགས་ཏེ་ར་འོང་ཡི་ཟེར། ཏེ་ཨ་ནི་སྦེ་རྒྱ་མཚོ་རྦ་རླབས་བཟུམ་སྦེ་འོངམ་ད་ལུ་ད་རུང་ག་ཅི་འབད་དགོཔ་སྨོ་ཟེར་བ་ཅིན་དེ་འཕྲོ་ལས་ར་ཁ་མ་སྐོམ་སྟེ་ར་འབད་རུང་ཏེ་ཆུ་བཞེས་དགོ་ཟེར་མས། ད་རུང་ཆུ་འགྲམ་འགྲིམ་འདི་ར་ཏེ་ཇ་བར་ཇསྟི་སྦེ་ར་ཏེ་ང་བཅས་ར་གིས་བང་བཙོང་སྟེ་ར་འབད་རུང་ཏེ་ཆུ་འདི་བཏི་ར་བཏི་དགོ་པས། ཏེ་ཨ་ནི་སྦེ་ཆུ་འདི་མངམ་མངམ་འཐུང་བའི་སྒང་ལས་ཏེ་ང་བཅས་ར་གིས་ཨ་ནི་འདི་བཞག་ཚུགས་དོ་མེན་པ། ང་བཅས་ཀྱིས་མེན་ཊེན་འབད་ཚུགས་དོ་མེན་པ། ང་བཅས་ཧང་གར་འདི། ཏེ་ཨ་ནི་ལས་ཏེ་གཅིག་འདི་ཌོག་ཊར་གྱིས་ག་ཅི་གསུངས་ནུག་ཟེར་བ་ཅིན་ད་རིས་ང་བཞེས་སྒོ་མ་ཟ་བར་ད་རིས་ང་ཕཱསཊིང་ཨིན། ད་རིས་ང་ལྟོ་མ་ཟ་བར་སྡོད་མི་ཨིན་ཟེར་སླབ་སྦེ་ཨ་ནི་འདི་ཏེ་མི་ག་ལུ་ཡང་མ་སླབ་ཟེར་མས། ཁྱེད་སྤུན་སྤུན་ཆ་ཚུ་ལུ་ཡང་སླབ་མི་དགོ་པས། ལྟ་རྟོག་ས་འདི་ཚུ་ལུ་ཡང་སླབ་མི་དགོ་པས། འདི་ཕཱསཊིང་འབད་བའི་ཟེར་མི་འདི་རང་གི་སེམས་ཁར་བསྐྱེད་སྦེ་ཁུ་སིམ་སིམ་ག་གིས་ཡང་མ་ཤེསཔ་སྦེ་བཞག་དགོ་ཟེར་མས། ཏེ་གལ་སྲིད་ག་དེམ་ཅིག་སྦེ་ཁྱེད་ར་གི་ཆ་རོགས་འདི་ཚུ་ལུ་སླབ་འདྲཝ་ཅིག་འབད་བ་ཅིན་ཆ་རོགས་འདི་ཚུ་ག་ཅི་སླབ་འོང་ཟེར་བ་ཅིན་པ་ཁྱེད་ཕོ་སྟོངམ་སྦེ་སྡོད་ཤིག། ད་ལྟོ་ར་ཁྱེད་ཨལ་སར་བཏབ་ཅི་འོང་། ད་ལྟོ་ར་ཁྱེད་གེསི་ཊིག་བཏབ་ཅི་འོང་ཟེར་ཏེ་མི་གིས་དཀྲོག་པས་ཟེར་མས། ཏེ་ཨ་ནི་དཀྲོག་པའི་སྒང་ལས་ད་རུང་ང་བཅས་ར་གིས་ཏེ་ཝའི་ཨིནམ་འདྲས་ཟེར་མནོ་སྟེ་ད་རུང་ལྟོ་ཟ་སྟེ་འགྱོ་འོང་ཟེར་མས། ཏེ་ཨ་ནི་འབད་བའི་སྒང་ལས་ཏེ་ཕཱསཊིང་རྐྱབ་ཡི་ཟེར་མི་འདི་ཏེ་ག་ལུ་ཡང་སླབ་མ་ད་ཟེར་མས། ཏེ་གཅིག་འདི་ང་བཅས་ར་གཙོ་ཌོག་ཊར་གྱིས་ཡང་ལས་ཡང་དུ་གསུངས་མི་འདི་ང་བཅས་ར་གཙོ་འདི་ར་སེམས་འདི་ར་མས་ཟེར། ང་བཅས་ར་སེམས་འདི་གིས་འབད་ཚུགས་ང་གིས་ཟེར། དེ་འདི་ང་འབད་ཚུགསཔ་སྦེ་ར་འབད་ནི་ཟེར་མནོ་བསམ་བཏང་སྟེ་སེམས་འདི་དོ་རི་རི་ཝ་ནད་གཞི་ང་ཌའི་བེ་ཊིསི་ཐོབ་སྟེ་ཟེར། ང་ནད་གཞི་འདི་དྲག་དགོ་པ་ཅིན་ཏེ་ང་གིས་ལག་ལེན་འདི་ཏེ་རོགས་ཌོག་ཊར་གྱིས་གསུངས་མི་འདི་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ཏེ་བློ་ང་བཅས་ར་སེམས་འདི་སྒྲིང་སྒྲིང་སྦེ་བཟོ་སྦེ་ཏེ་འབད་བ་ཅིན་ ཏེ་འབད་མ་ཚུགསཔ་མེད་ཟེར་ཏེ་ཌོག་ཊར་གྱིས་དེ་སྦེ་ར་གསུངས་ནུག་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ཧ་ལམ་ཕྱི་རུ་ཁམ་ཅིག་ལས་འབདན་ཏེ་ད་འབདན་ཨ་ཙི་ཅིག་བཟའ་དགོ་པས་ཟེར། ཏེ་མ་བཟའ་བ་ཅིན་ཏེ་མ་བཟའ་བར་ཏེ་མ་བཞེས་པར་སྦེ་བཞུགས་ཚུགས་པ་ཅིན་ཏེ་གནམ་མེད་ས་མེད་རབ་ཀྱི་གྲངས་སུ་ཨིན་མས་ཟེར་ཞུ་ནི། ད་ཕྱི་རུ་ཁམ་ཅིག་ལས་ད་འབད་མི་ཚུགས་པས་ཟེར་བ་ཅིན་ཏེ་ང་བཅས་ར་གི་འབྲུ་སྣ་དགུཔོ་འདི་བཞག། ཀེ་བ་འདི་བཞག། རྔམ་གྱི་རིགས་འདི་བཞག་སྦེ་དེ་ལས་ང་བཅས་ཀྱི་པྲོ་ཊིན་འབད་རུང་ཕའི་བར་འབད་རུང་ཏེ་ཕེཊསི་འབད་རུང་ཏེ་ཨ་ནི་གི་ལས་རིམ་འདི་ཏེ་ལྟོ་འབད་རུང་ཏེ་ཨ་ཙི་ཅིག་ཉུང་སུ་ཅིག་སྦེ་ཏེ་ཨ་ནི་འདི་ལག་ལེན་འཐབ་སྟེ་བཞེས་དགོ་ཟེར་མས། ཏེ་འདི་ཨ་ནི་བཞེསཔ་ད་ཡང་ད་ཉིནམ་གཅིག་ང་བཅས་ར་གིས་ལྟོ་མ་བཟའ་བར་ཏེ་ཨ་ནི་སྦེ་སྡོད་མི་འདི་ཏེ་ཕྱི་རུ་ཁམ་འབད་བ་ལས་ལྟོ་ཐ་ལི་གཉིས་གཉིས་གསུམ་གསུམ་བཟའ་ད་པ་ཅིན་འདི་ཁུངས་མེད་ཟེར་ཏེ་ཌོག་ཊར་གྱིས་འདི་གསུངས་མས་ཟེར་ཞུ་ནི། ཏེ་རང་དཀའཝ་སྤྱད་ཉིནམ་གཅིག་ཏེ་ཕཱསི་ཊིང་འབད་བའི་ཟེར་ཏེ་བཞེས་སྒོ་ཏེ་མ་བཞེས་པར་ཏེ་གནམ་མེད་ས་མེད་ཊོར་ཅར་རང་གིས་རང་ཁྲིམས་བཏང་སྟེ་སྡོད་མི་འདི་ཏེ་ཕྱི་རུ་ཁམ་འབད་བ་ལས་ཁྱོད་ཀྱིས་ཐ་ལི་གསུམ་གསུམ་བཞི་བཞི་བཟའ་ད་པ་ཅིན་ཏེ་འདི་ཁུངས་ར་མེད་ཟེར་གསུངས་མས། ཏེ་གཅིག་འདི་ང་བཅས་ཀྱི་ཌའི་བི་ཊིསི་ཐོབ་མི་འདི་ཚུ་འདི་ཌོག་ཊར་གྱིས་ཡང་ལས་ཡང་དུ་གསུངས་ཏེ་འདུག། ང་བཅས་ཀྱིས་ཆང་འདི་རྩ་ལས་ར་མི་བཏུབ་ཟེར། ཆང་འདི་གི་ཨའི་འདི་ག་དེ་ལས་བཟོཝ་སྨོ་ཟེར་བ་ཅིན་འབྲུ་སྣ་དགུ་ལས་བཟོཝ་ཨིན་ཟེར། ཆང་འདི་ག་དེ་ལས་བཟོཝ་སྨོ། ཏེ་འབྲུ་སྣ་དགུ་ཟེར་བ་ཅིན་ང་བཅས་ར་ལྟོ་འདུག། དེ་ལས་གེ་ཛ་འདུག། ཀ་ནཱ་མེམ་ཇ་ལོ་ཇ་ཨ་ནི་ག་ཅི་ལོ་ཨ་ནི་འདི་ཚུ་གི་ནང་ལས་བཟོཝ་མས་པ། ཏེ་ང་བཅས་ཀྱི་ཆང་འདི་ཏེ་ང་བཅས་ཀྱི་ཨའི་འདི་ར་ཆང་འདི་ར་ཀར་བོ་ཧའི་ཌེ་རེཊསི་ཨིན་མས་ཟེརཝ་ད་ལུ་ད་རུང་ཨ་ནི་ཆང་འཐུང་མི་འདི་རྩ་ལས་ར་མ་བཏུབ་མི་འདི་འདི་ཨིན་པས་ཟེར་ཞུ་ནི། ཏེ་ཌོག་ཊར་གྱིས་ཡང་ལས་ཡང་དུ་གསུངས་ནུག། ང་བཅས་ར་ཨ་ནི་ཆང་བཞེས་མི་འདི་ཚུ་འབདན་ཏེ་ཌའི་བི་ཊིསི་ནང་རྩ་ལས་ར་ལེགས་ཤོམ་མེན་ཟེར། ཏེ་ཨིན་ཅི་མིན་ཅི་ཏེ་ཆང་འདི་སྤང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཏེ་ཌོག་ཊར་གྱིས་འདི་ར་གསུངས་མས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ད་རུང་ང་བཅས་ར་གིས་ཏང་ཁུ་བཞེས་ནི་འདི་ཡང་མ་རུངམ་ཅིག་ཨིན་མས་ཟེར་འདི་ཐོག་ཁ་ལས་ཏེ་ང་བཅས་ར་གི་གཟུགས་ལུ་ཡང་ཏེ་འདི་གནམ་མེད་ས་མེད་ལེགས་ཤོམ་མེན་ཟེར་ཏེ་ཌོག་ཊར་གྱིས་འདི་ཡང་ལེགས་ཤོམ་སྦེ་ར་གསུངས་བཞག་ནུག་ཟེར་ཞུ་ནི་ལགས། ད་ད་རིས་ངེ་གི་ཌའི་བི་ཊིསི་གི་སྐོར་ལས་ཏེ་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་དོ། ད་མི་ལུ་ཕན་ག་མི་ཕན་ག་འདི་ང་ཞུ་ནི་མེད། ཏེ་ང་ར་ལུ་འདི་འབདན་ཏེ་འདི་བཟུམ་སྦེ་ལག་ལེན་འཐབ་སྟེ་ཏེ་ང་ར་འདི་ཌའི་བི་ཊིསི་ནང་ལས་ཏེ་ང་ར་གཅིན་སྙི་གི་ནད་གཞི་ནང་ལས་ཏེ་ང་ལོག་སྟེ་ནོར་མཱལ་ནང་ཡར་སོ་ཡི་ཟེར་ཞུ་ནི། ད་ང་སྨན་མ་བཟའ་བར་ཡང་ཟླཝ་གཉིས་ལྷགཔ་ཅིག་ར་ཡར་སོ་ཡི་ཟེར་ཞུ་དོ་ལགས། ད་འདི་བཟུམ་སྦེ་ཏེ་ང་བཅས་ར་གིས་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་མ་ཕན་པའི་དཔེ་མི་སྲིད་ཟེར་སླབ་དོ་བཟུམ་སྦེ་ར་ཨིན་པས་ཟེར་ཞུ་ནི། ཏེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་སི་ཊིཀ་ཌའིཊ་སྦེ་བཞུགས་འདྲཝ་ཅིག་འབད་བ་ཅིན་ཏེ་འདི་གིས་ཕན་ར་ཕན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་གིས་དང་ཞག་17མེ་ལས་འགོ་བཙུགས་བཙུགས་པའི་གི་ད་རིས་ཡང་ང་གིས་ཀར་བོ་ཧའི་ཌེ་རེཊསི་འདི་ཚུ་མ་བཟའ་བར་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཀར་བོ་ཧའི་ཌེ་རེཊསི་འདི་ང་བཅས་ཀྱི་རྒྱང་ཕྱི་ང་བཅས་ར་གཅིན་སྙི་གི་ནད་གཞི་གི་རྒྱང་ཕྱི་ངོ་མ་འདི་ར་ཁོ་ཨིན་པས། ཏེ་འདི་བཞག་ད་པ་ཅིན་ཏེ་ང་བཅས་ཀྱིས་ཐད་རི་བ་རི་འབད་ཚུགས་པས་ཟེར། ཏེ་ཨ་ནི་ཤུལ་ལས་ད་རུང་རང་རྐྱངམ་ཅིག་ཕན་པ་མི་བཏུབ་པས་ཟེར་མནོ་སྟེ་ཏེ་ང་བཅས་ནཱ་ཆུ་ཁ་ལུ་ཌའི་བི་ཊིསི་ཡོད་མི་འདི་ཚུ་ཏེ་ང་གིས་མང་ཤོས་ར་ང་བཅས་ར་སྡེ་ཚན་ཅིག་བཟོ་ཨ་ནི་ཝི་ཅེཊ་ནང་ལུ་སྡེ་ཚན་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ཨ་ནཱ་ལུ་ཏེ་ང་གིས་ཏེ་ཨ་ནི་ཌོག་ཊར་ཇེ་སན་ཕང་གི་བསླབ་བྱ་འདི་ཚུ་ཏེ་ཁོང་ལུ་ཞུ་འབད་བའི་སྒང་ལས་ཏེ་ད་རིས་ནངས་པ་ཏེ་ང་བཅས་ནཱ་ཆུ་ཁ་གི་ནང་ལུ་ཏེ་ང་བཅས་ནཱ་གི་ཨ་ནི་གཅིན་སྙི་ནད་གཞི་ཡོད་མི་འདི་ཚུ་གིས་ཏེ་མང་ཤོས་ར་ལེགས་ཤོམ་སྦེ་ར་མཛད་དོ་ཟེར་ཞུ་ནི། ཏེ་ད་རིས་སྐབས་ཅིག་ཏེ་ལོག་ཌའུན་གྱིས་འབད་སྦེ་ཏེ་ང་བཅས་ར་འདི་ཚུ་ཡང་སྨན་ཁང་ནང་འགྱོ་མ་ཚུགས། དེ་ལས་ང་བཅས་ར་གི་ཤུ་གར་ལེ་ཝེལ་འདི་ཚུ་ཅེཀ་རྐྱབ་མ་ཚུགས་པའི་སྒང་ལས་ཏེ་ཨ་ནི་འདི་གྲུབ་འབྲས་འདི་ཚུ་སྟོན་ས་གི་ད་རིས་སྐབས་ཅིག་ས་གོ་མིན་འདུག། ཨིན་དེ་ར་འབད་རུང་ང་བཅས་ར་ཝི་ཅེཊ་ནང་ལས་ཕར་ཏེ་ང་བཅས་ར་ཁ་སླབ་མཐོང་བལྟ་བ་ཅིན་ཏེ་མི་མང་ཤོས་ར་ཡ་ད་འབདན་གཟུགས་ཁམས་སྒྲིང་སྒྲིང་ཡར་སོ་ཡི་མས། ད་ཡང་ཁྲིག་ཁྲི་ཡར་སོ་ཡི་སྨ་རེ་ཟེར། ད་འབདན་ང་ནི་བལྟ་བ་ཅིན་ང་གི་ཤུ་གར་འདི་ཐོན་འགྱོ་འགྱོ་བཟུམ་ཅིག་ཡར་སོ་ཡི་ཟེར་བས། ལོག་ཌའུན་འདི་ནམ་མཇུག་བསྡུ་ནི་ཨིན་ན་ཟེར་ཏེ་ནད་པའི་གི་གསུང་མི་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་བའི་སྒང་ལས་ཏེ་ད་རིས་ད་ཅི་ང་གིས་ཞུ་མི་འདི་ཚུ་འདི་ཏེ་ནཱ་བུ་འདི་ཚུ་གིས་ཧ་མ་གོ་འདྲཝ་ཅིག་འབད་བ་ཅིན་ཏེ་ནམ་ར་འབད་རུང་ཏེ་ང་ལུ་བརྒྱུད་འཕྲིན་བཏང་གནང་ཟེར་ཞུ་ནི། ག་ཅི་སྨོ་ཟེར་བ་ད་ལུ་ད་ང་ར་ཧིང་སངས་ས་དྲགཔ་གིས་མ་ཚད་ང་གིས་ཏེ་ང་ར་གིས་ར་གུ་ལུ་ཀོསི་མི་ཊར་འདི་ཉོ་སྦེ་ཏེ་ཨ་ནི་སྦེ་ག་ཅི་ར་བཟའ་སྟེ་འབད་རུང་ལག་ལེན་འཐབ། གཅིན་སྙི་ཡར་འགྱོཝ་ཨིན་ན་མ་འགྱོཝ་ཨིན་ན་འདི་ཚུ་ག་ར་ང་གིས་ད་ང་ར་གིས་ར་ཏེ་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་གལ་སྲིད་ག་དེམ་ཅིག་སྦེ་ད་ང་གིས་ཞུ་མི་འདི་ཚུ་ཏེ་ཧ་མ་གོ་འདྲཝ་ཅིག་འབད་བ་ཅིན་ཏེ་ངེའི་བརྒྱུད་འཕྲིན་ནང་ལུ་ནམ་ར་ཏེ་ཨ་ནི་ཀོལ་གནང་རུང་ཏེ་ང་གིས་དེ་འཕྲོ་ལས་ར་ཏེ་ཤེས་པ་ཡར་སྦེ་མ་ཤེས་པ་ནེཊ་ནང་ལས་ཕར་བལྟ་སྦེ་ཏེ་ང་གིས་ལན་འདི་ནམ་ར་འབད་རུང་ཞུ་ནི། ཏེ་ངེ་གི་དམིགས་ཡུལ་འདི་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་བཅས་ར་ཌའི་བི་ཊིསི་ཡོད་མི་ནད་གཞི་ཤུ་གར་ཡོད་མི་འདི་ཚུ་ག་དེ་དྲག་དྲག་ ཏེ་ང་བཅས་ར་གིས་རབ་བྱུང་པ་ཅིན་ཏེ་མི་མང་ཤོས་ལུ་ཕན་གེ་ཟེར་མནོ་སྟེ་ཏེ་ཨ་ནེ་སྦེ་ང་ར་གིས་ད་ཤེས་པ་ཡར་སྦེ་མ་ཤེས་པ་མར་སྦེ་ཏེ་ཡར་ཨིན་ལོ་མར་ཨིན་ལོ་ཟེར་ད་ནཱ་རྫོང་ཁ་ཡང་ཐབ་ཐོབ་ཅིག་སྦེ་ཏེ་ཨ་ནེ་སྦེ་ཞུ་མི་འདི་ཏེ་ང་ར་ཡང་རྩ་འགྲིག་སྟེ་མི་འདི་ཚུ་ལུ་ཕན་གེ་ཟེར་མནོ་བསམ་བཏང་སྟེ་ཏེ་ཨ་ནེ་སྦེ་ཞུ་དོ་ཟེར་ཞུ་ནི། ད་ངེ་གི་ནམ་བར་འདི་17648235, 17648235། ཏེ་ང་འདི་ནཱ་ཏེ་བི་ཌི་བི་ཨེལ་རྩི་མ་ཤམ་བི་ཌི་བི་ཨེལ་གྱི་བྲཱནཆ་མེ་ནེ་ཇར་ཨིན་ཟེར་ཞུ་དོ་ལགས། ཏེ་ད་རིས་ནཱ་བུ་གསན་གནང་མི་འདི་ཚུ་ལུ་ཏེ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་གི་ང་གིས་ཞུ་མི་འདི་ཚུ་གིས་ཏེ་ཕན་ཐོགས་ར་ཐོགས་ཟེར་ཞུ་དོ་ལགས། ཏེ་ག་ར་ཏེ་ང་གིས་ཨ་ནི་MP3འདི་ཚུ་ང་གིས་ཕེསི་བུཀ་ནང་ལས་ཕར་ཡང་ཨཔ་ལོཌ་འབད་ནི། ཏེ་ཨཔ་ལོཌ་འབད་སྦེ་ཏེ་ཨ་ནཱ་ལུ་ལེགས་ཤོམ་སྦེ་གསན་མ་ཚུགས་པ་ཅིན་ཏེ་ག་ར་ཨིན་རུང་ཏེ་ང་ལུ་ཀོལ་འབད་སྦེ་ཏེ་ང་བཅས་ར་ཝཊསི་ཨེཔ་འདི་ཨེཌ་འབད་སྦེ་ཏེ་ང་གིས་ནམ་ར་འབད་རུང་ཕུལ་ཆོག་ཆོག་ཡོད་ཟེར་ཞུ་ནི་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་དོ་ལགས།